རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་ཀྱི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་སྲི་ལང་ཀ་ལུ་ཏེ་འབྲུག་གི་གཞུང་ཚབ་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་སྲི་ལང་ཀ་ཀོ་ལོམ་བོ་ལུ་སྦེ་ཏེ་ཡུ་ཨེསི་ཌོ་ལར་འབུམ་2་གྲོགས་རམ་སྦེ་གནང་ནུག། ཏེ་གྲོགས་རམ་དེ་སྲི་ལང་ཀ་གི་ཕྱི་འབྲེལ་བློན་པོ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་སྲི་ལང་ཀ་ལུ་རླུང་འཚུབ་ཕོག་པའི་ཤུལ་ལུ་མི་600་ལྷགཔ་ཅིག་ལུ་ཤི་རྐྱེན་དང་གཞན་ས་ཡ་ལས་བཅད་མི་ཚུ་ལུ་གནོད་པ་བྱུང་ཡོདཔ་ད་ཏེ་རྒྱུ་དངོས་ཡང་ཧ་ལམ་ཅིག་ར་མེདཔ་བཏང་དཔ་ཨིན་མས། ཏེ་འབྲུག་གི་ཕྱི་འབྲེལ་ལྷན་ཁག་དང་འཁྲིལཝ་ད་ལུ་དེ་སྦེ་གྲོགས་རམ་འབད་མི་དེ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་ཏེ་དེ་ལས་འབྲུག་པའི་མི་སེར་ཚུ་གི་ཧོངས་ལས་སྲི་ལང་ཀ་ལུ་ཏེ་ཁག་ཆེ་བའི་དུས་ཚོད་ཁར་ལུ་རྒྱབ་སྐྱོར་ཨིན་ཟེར་བཀོད་ནུག། ཏེ་འབྲུག་དང་སྲི་ལང་ཀ་གི་བར་ན་ལུ་ཧེ་མ་ལས་ར་མཐུན་ལམ་དམ་ཟབ་སྦེ་ར་ཡོདཔ་ཨིན། མ་ལེ་ཤི་ཡ་ལུ་ཏེ་ཧེ་མའི་བདུན་ཕྲག་གི་ནང་ལུ་འགོ་འདྲེན་འཐབ་མི་དངུལ་འབྲེལ་གྱི་ངོས་འཛིན་ལས་རིམ་ཅིག་ནང་ལས་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་དངུལ་ལོར་གསརཔ་གི་ཏེ་དྲག་ཤོས་ཀྱི་ངོས་འཛིན་ཐོབ་ནུག། ཏེ་ངོས་འཛིན་འདི་ཇ་པཱན་ལས་དངུལ་ཁང་ཅིག་གིས་ཡང་ཐོབ་ཡོདཔ་ཨིན་མས། ངོས་འཛིན་འདི་ཏེ་དང་ཞག་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཀྲམ་100་ལོ་དང་500་ཏེ་དེ་ལས་1000་ལོར་གསརཔ་ཚུ་བཏོན་ཡོད་མི་འདི་གིས་ཐོབ་ཡོདཔ་ཨིན་མས། ཏེ་ངོས་འཛིན་འདི་གི་དོན་ལུ་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་ནང་ལས་ཏེ་རྒྱལ་ཁབ་51་གི་གྲལ་ཁར་གཏོགས་ནུག། ཏེ་དངུལ་ལོར་གསརཔ་འདི་ཤུལ་མའི་ཟླཝ་གི་ནང་ལས་ལག་ལེན་འཐབ་ནི་འགོ་བཙུགས་ནི་སྦེ་ཡོདཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ད་རིས་ཏེ་རྒྱལ་སྤྱིའི་གཅན་གཟན་མཐུན་ཚོགས་གཞི་བཙུགས་ཀྱི་ཞུ་སྐྱེལ་གན་ཡིག་འདི་ཏེ་མོས་མཐུན་གྱི་ཐོག་ལས་སྦེ་ཆ་འཇོག་གནང་ནུག། ཏེ་གན་ཡིག་འདི་སྟག་དང་སེང་གེ་ཏེ་དེ་ལས་གཟིག་ཚུ་རྩིས་ཏེ་སྦེ་ཏེ་གཅན་གཟན་སྦོམ་གྱི་རིགས་ཚུ་ཉམས་སྲུང་འབད་ནི་གི་དོན་ལུ་ཨིན་མས། ད་རུང་གན་ཡིག་དེ་གིས་ཏེ་སྲོག་ཆགས་ཀྱི་རིགས་དང་སྐྱེ་ལྡན་རིམ་ལུགས་ཚུ་ཉམས་སྲུང་འབད་ཚུགས་ནི་ཨིནམ་མ་ཚད་ཏེ་བཟའ་འཐུང་ཉེན་སྲུང་ཡར་དྲག་བཏང་ནི་དང་མཐའ་འཁོར་ལུ་བརྟེན་ཏེ་སྡོད་མི་ཚུ་ལུ་ཡང་ཏེ་ཕན་ཐོགས་ནི་ཨིན་པས། ཏེ་གན་ཡིག་དེ་ཡང་འཐུས་མི་ཆ་མཉམ་གྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་སྦེ་ཆ་འཇོག་གནང་ཡོདཔ་ད་ཏེ་ད་ལས་ཕར་ཆ་འཇོག་གྲུབ་མི་གན་ཡིག་དེ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་གི་དོན་ལས་བཏང་ནི་ཨིན་མས། འབྲུག་པེ་ར་ལིམ་པིག་ཚོགས་པའི་ནང་ལུ་ཏེ་ལུས་རྩལཔ་ཚུ་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཏེ་མ་དངུལ་གྱི་དཀའ་ངལ་ཡང་ཐོན་ཐོན་ས་ར་ཡོདཔ་ཨིན་མས། ཨིན་རུང་དཀའ་ངལ་ཚུ་མར་ཕབ་འབད་ནི་གི་དོན་ལུ་ཏེ་འབྲུག་པེ་ར་ལིམ་པིག་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་ཏེ་འབྲུག་ཉེན་བཅོལ་ཚད་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་གན་ཡིག་མཚན་རྟགས་བཀོད་ས་ལུ་ འབྲུག་པེ་ར་ལིམ་པིག་ཚོགས་པའི་གི་སྐྱབས་འཛིན་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གྲལ་བཞུགས་གནང་ནུག། དེ་དང་གཅིག་ཁར་ལུ་ཏེ་གན་ཡིག་དང་འཁྲིལ་བ་ཅིན་འབྲུག་ཉེན་བཅོལ་ཚད་ཀྱིས་ཤུལ་མའི་ལོ་2་ཀྱི་རིང་འབྲུག་པེ་ར་ལིམ་པིག་ཚོགས་པ་ལུ་དངུལ་ཀྲམ་འབུམ་བདུན་བདུན་རེ་ཏེ་རྒྱབ་སྐྱོར་འབད་ནི་སྦེ་ཨིན་མས། འབྲུག་པེ་ར་ལིམ་པིག་ཚོགས་པ་གིས་བཀོད་མི་ནང་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་ཧེ་མ་བཟུམ་སྦེ་ར་གནང་སྟེ་ཡོད་རུང་ལུས་རྩལཔ་གི་གྱངས་ཁ་ཡར་སེང་འགྱོ་མི་དེ་གིས་མ་དངུལ་དང་ཐོན་སྐྱེད་ཚུ་གི་དཀའ་ངལ་འབྱུང་དོ་ཡོདཔ་ཨིན་མས། དེ་ཡང་ཚོགས་པ་གི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཡོད་པའི་འཆར་དངུལ་དེ་གིས་ཁག་ཆེ་བའི་རྩེད་རིགས་ཀྱི་ཅ་ཆས་ཚུ་ཉོ་ནི་དང་རྒྱལ་སྤྱིའི་འགྲན་བསྡུར་ཚུ་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལུ་ལང་མི་ཚུགས་པས་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་པེ་ར་གི་ལུས་རྩལཔ་བཞི་གིས་རྒྱལ་སྤྱིའི་འགྲན་བསྡུར་ཁག་19་ནང་གྲལ་ཁར་གཏོགས་ནུག། ད་རུང་ཡོངས་ཁྱབ་མདོ་ཆེན་གྱིས་ཚོགས་པ་གིས་གཞུང་གི་མ་དངུལ་རྐྱངམ་གཅིག་ལུ་བརྟེན་སྡོད་ནི་མེན་པར་སྒེར་སྡེ་ཚུ་ལས་ཡང་མ་དངུལ་གྱི་རྒྱབ་སྐྱོར་འཚོལ་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཚོགས་ཆུང་འདི་ནང་ལུ་པེ་ར་གི་ལུས་རྩལཔ་15་དེ་ཅིག་ཡོདཔ་ད་པེ་ར་རྩེད་རིགས་ཀྱི་གོ་བརྡའི་ལས་རིམ་ཚུ་ལུ་བརྟེན་ལུས་རྩལཔ་འོང་ནི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ང་བཅས་ར་ཨེཐ་ལིཊ་ཚུ་ལུ་ད་མཁོ་ཆས་འབད་རུང་མངམ་ཕུལ་ཚུགས་པས། ཏེ་ཕྱི་ཁར་འགྱོ་ནི་ཊེ་ནིང་ཀོམ་པིཊ་འབད་ནི་གི་ཕྱི་ཁར་འགྱོ་བཅའ་མར་གཏོགས་ནི་གི་གོ་སྐབས་སྦེ་མངམ་མངམ་བྱིན་ཚུགས་པས། ཏེ་དེ་བཟུམ་སྦེ་ང་བཅས་ར་གི་ད་ང་བཅས་ར་འབྲུག་པེ་ར་ལིམ་པིག་ཚོགས་པ་གིས་ད་ང་བཅས་ར་གི་འཆར་གཞི་ལེ་ཤ་ཡོད་པས། ད་ང་བཅས་ར་སྒེར་ནང་ལས་ཆ་རོགས་འཚོལ་ནི་གི་མ་དངུལ་གྱི་ཆ་རོགས་དང་དེ་བཟུམ་སྦེ་མངམ་མཛད་པའི་སྒང་ལས་ང་བཅས་ར་གི་ཨེཐ་ལིཊ་འབད་རུང་མང་སུ་ལུ་ཆ་རོགས་འབད་ཚུགས་པས། ཏེ་འབྲུག་ཉེན་བཅོལ་ཚད་ཡོད་ཀྱི་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོ་གིས་དེ་སྦེ་རྒྱབ་སྐྱོར་འབད་དགོ་མི་དེ་ཡང་རྒྱལ་ཁབ་ནང་པེ་ར་གི་རྩེད་རིགས་གོང་འཕེལ་གཏང་ནི་གི་དོན་ལུ་གཞན་མི་ལས་སྡེ་ཚུ་གིས་ཡང་རྒྱབ་སྐྱོར་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་ཨིན་ཟེར་བཤད་ཅི། འབྲུག་པེ་ར་ལིམ་པིག་ཚོགས་པ་གི་ཨེ་ཐི་ལིཊསི་འདི་ཚུ་ཁོང་ཆ་ཁྱབ་རྩེདམོ་འདི་གུ་ལུ་བརྩོན་ཤུགས་བསྐྱེད་སྡོདཔ་ད་ལུ་དངུལ་ཕོགས་དང་འདི་ཚུ་གི་རྒྱབ་སྐྱོར་མ་ཐོབ་ད་ལུ་དཀའ་ངལ་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ང་བཅས་ཀྱིས་དེ་མཐོང་སྟེ་སྦེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་འབྲུག་པེ་ར་ལིམ་པིག་ཚོགས་པ་དང་གཅིག་ཁར་འབྲེལ་གཏོགས་འབད་དེ་སྦེ་ལགཔ་མཐུད་དགོ་པའི་དོན་དག་གཙོ་བོ་འདི་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་དངུལ་རྒྱབ་སྐྱོར་དེ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་གོ་སྐབས་ཡར་དྲག་གཏང་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ལངམ་སྦེ་ཐོབ་ཚུགསཔ་བཟོ་ནི། དེ་བཟུམ་སྦེ་རྒྱལ་ཁབ་ནང་པེ་ར་ལིམ་པིག་རྩེད་རིགས་ཚུ་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ཏེ་སྤྱི་ལོ་2017ལུ་གཞི་བཙུགས་འབད་མི་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་སྐྱོན་ཅན་ཚུ་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་ཁོང་ལུ་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ནུབ་དང་བྱང་ཕྱོགས་ཀྱི་ཏེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་10པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི། ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི། ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་སར་ལམ་འགྲུལ་འབད་ནི། དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་10པའི་21གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི། ས་ཐག་རིང་སར་ལམ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉིན་མ་ཆུ་ཚོད་2དང་སྐར་མ་45ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་རང་ཟླ་11པའི་གི་ཚེས་18སྤྱི་ཟླ་དང་པའི་སྤྱི་ཚེས་7ལས་གཏེར་མཚོ་རྒེད་འོག་གཡུས་ཁོབ་ལ་སྒར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྲོལ་ཡོད་མི་དེ་འགོ་བཙུགས་གནང་ནི་ཨིནམ་ལས་དེའི་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་10ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆེ་བ་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1786622དང་179-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་ ནང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་ནང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དབྱིན་ལོ་1835ལུ་དཔོན་སློབ་ཧཱབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱིས་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ད་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནཱ་གི། ཏེ་ཨ་ནི་འབདཝ་ད་ལུ་ གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་ཆ་ཤས་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱངམ་རྐྱབ་རྐྱབ་ས་འགྱོ་འབདཝ་ད་ལུ་ཏེ་འདི་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཀྲིག་ཀྲི་སྦེ་ཨ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་མཁྱེནམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ནི་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་སྨད་དོ་ཏེ་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུ་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨིན་ན་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཐུག་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། ཨིན་མས། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། ལགས་ལགས། གནམ་ཧེ་མ་ནཱ་དཔལ་ཕུ་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ལགས་ལགས། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡང་ནི་ཡོད་ནི། ཨིན་མས་ལགས། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། དྲག་ཤོས་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུས་པས། ཏེ་རི་གི་སྐེདཔ་འདི་ ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནི་སྦེ་འདུག། ཏེ་ཨ་ནི་བྱོན་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་མི་གིས་བཞེངས་ད་ནུག་པ། ནི་ཅོམ་ཅིག་མེན་མས། ཟངས་མདོག་དཔལ་རི་ཅོམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ཚར་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་ཡར་སྦེ་ཡར་ལྷོད་ལྷོདཔ་ནང་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ཏེ་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་མི་འགོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ཡང་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤུལ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་ཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་9པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་9པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ཨ་ལ་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞག་ཡང་འགོར། ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞག་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་བཀལ་མི་རྡོ་བཀལ་མི་ཤིང་བཀལ་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱགས་སྐལ་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100སྦེ་ཁོང་བདུན་ཕྲག་གི་ངལ་འཚོ་ནང་ལུ་གནས་མཇལ་བ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག་ད་མི་འཇུ་གེ་ན་རུ་གི་རུ་གི་གཏོང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་ལས་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་བྱུང་། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཀོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགུང་གྲོས་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱིས་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་འབག་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་གཏེར་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེ་རབས་འདི་ང་བཅས་དྲུག་ཚེས་བཅུ་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གི་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་ཡི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་ལས་སྦེ་གི་སྦེ་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་དྲུག་ཚེས་བཞི་དང་འབྲེལ་ཏེ་གི་སྦེ་ཡར་ལུ་བཀལ་ཏེ་གི་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གི་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གི་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གི་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto in the next life. Thank you. We hope so. Nice to see you. We hope so. Nice to see you. And thanks, thanks for your all supports. Thank you. Thank you. Thank you very much. Thank you so much for your support. བཀའ་དྲིན་ཆེ། རྟེན་འབྲེལ་ཚུལ་བཟང་ཆེ། ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབད་ནི་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་ཨིན་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ཨིན་ན་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡོད་ན་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱ་གོ་ལུ་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཧང་ཏུ་གི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བཞག་སྟེ་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནོར་འཛིན་ལུ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མ་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་ཇ་དང་ཆུ་ཚོད་ཇ་ཚོད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནི་སྦེ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་སྦེ་ཅིག་ལྟ་མ་མཇལ་ཚུགས་པ་ཅིག་ཡར། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སྦེ་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཤ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཤ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚུལ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཨོཾ་ཟེར། མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚུ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་ གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུརཔ་གསུམ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་ཞུ་སྟེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཡི་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ་ཡི། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་ཞུ་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གྱི་འགོ་བཙུགས་ཡི་བཙུགས་ཡི། ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་ཞུ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་སེར་སྦྲེང་འདི་ཚུ་དང་ག་ར་ཏེ་མགོ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ། ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། སློབ་དཔོན་ད་ནཱ་ ཨ་ནི་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ཏེ་ནང་རྟེན་གཉིས་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་མ་ཅིག། ལགས། ལྡེབས་རིས་ནང་ལུ། ཏེ་ནང་རྟེན་གཉིས་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ཡི་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་བཏོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གིས་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གིས་ཚུགས་པས་ཟེར། ང་བཅས་དུང་འཁོར་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དུང་འཁོར་འདི་ཧེ་མ་ལས་འདུག་ག་ད། དུང་འཁོར་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གི་ནཱ་གི་11ཞལ་འདི་དང་དུང་འཁོར་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མ་གི་འདི་གཅིག་ཁར་བཞེངས་ཏེ་སྔོན་མ་དུང་འཁོར་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་སྐོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧ་བོ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བྱ་ཡ། ཏེ་སེམས་ཅན་ནང་ན་འཛུལ་མ་ཚུགས། ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་གྲུབ་འབྲས་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ལགས། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་ད་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་ཏེ་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ནཱ་རོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ད་ལུ་འབདན་ཏེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་ར་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་སུ་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱི་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གི་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་གསུངས་པའི་ཏེ་ཡུམ་གྱིས་དེ་རུང་ལྕགས་རི་མེ་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་ཏེ་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅི་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་ཕེབས་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་འདི་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་འདི་གིས་སྐལ་བ་བཟང་ཡི་ཟེར་ཞུ་ནི། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེཀ་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགས་ཀེ་ཝེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་177000484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་ཏྲམ་430སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐང་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་1740729ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་འདོད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་135དང་776་1135 དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171508དང་771158ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ་ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་ཆེད་དོན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབྲུག་ལུ་ལྟ་བཤལ་ཡར་དྲག་གཏང་ནི་གི་དོན་ལས་ཏེ་གནམ་གྲུ་གི་གླ་ཆ་འདི་ག་ར་ལུ་འདྲན་འདྲ་སྦེ་བཀལ་དགོ་པའི་གྲོས་འདེབས་ཕུལ་ནུག། ཊི་20་སི་རིསི་ཟེར་མི་ཀྲི་ཀེཊ་འགྲན་བསྡུར་གྱི་ནང་ལུ་ཏེ་ད་རེས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ལུ་ཏེ་འབྲུག་གི་ལྟ་བཤལ་ལས་སྡེ་འདི་ལོག་ཧེ་མ་བཟུམ་སྦེ་འགྱོ་ནི་ལུ་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ཡུན་བརྟན་གོང་འཕེལ་གྱི་འཐུས་འཕྲལ་འཕྲལ་ར་ཡར་མར་བཀལ་མི་དང་ཕྱིའི་ལྟ་བཤལ་ལས་སྡེ་ཚུ་གིས་ཏེ་འབྲུག་པའི་ལྟ་བཤལ་གྱི་དོན་ལུ་ཞབས་ཏོག་བྱིན་ནི་དང་དེ་ལས་ལུང་ཕྱོགས་ཁག་ཚུ་ནང་ལུ་ལྟ་བཤལ་འདྲ་མཉམ་སྦེ་འགྱོ་དོ་མེད་མི་ལུ་བརྟེན་ཏེ་སྦེ་ལྟ་བཤལ་ལས་སྡེ་གོང་འཕེལ་འགྱོ་ནི་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཏེ་ལྟ་བཤལ་ལས་སྡེ་སྒྲིང་སྒྲི་བཟོ་ནི་གི་དོན་ལུ་ཏེ་ཚོགས་ཆུང་གིས་གྲོས་འདེབས་ཁག་དགུ་ཕུལ་ནུག། ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ཡུན་བརྟན་གོང་འཕེལ་གྱི་འཐུས་ལོག་ཅི་ར་ཡར་དང་མར་བཀལ་མི་དེ་གིས་ལྟ་བཤལ་ལས་སྡེ་ནང་ཐོ་ཕོག་ནུག་ཟེར་ཨིན་མས། ཚོགས་ཆུང་དང་འཁྲིལཝ་ད་ས་མཚམས་ཁྲོམ་ཁ་ལས་ཕར་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་མི་སྡེ་ནང་ཚོང་ལཱ་ཡར་དྲག་བཏང་མ་ཚུགས་པར་འདུག་ཟེར་ཞུ་ཡི། སྟབས་མ་བདེཝ་འདི་སེལ་ནིའི་དོན་ལས་ཚོགས་ཆུང་གིས་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72ལུ་ཡར་སེང་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དུས་ཡུན་འདི་ཡར་སེང་འབད་བ་ཅིན་གཟའ་འཁོར་ཚུ་ནང་ལས་ཕར་སྡོད་ནི་དུས་ཚོད་མང་སུ་ཐོབ་སྟེ་ཚོང་ལཱ་ཡར་དྲག་བཏང་ནིའི་གོ་སྐབས་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ལྟ་བཤལཔ་ཚུ་གིས་ཕྱིའི་ལྟ་བཤལ་ཞབས་ཏོག་ལས་སྡེ་བརྒྱུད་དེ་རྒྱལ་ཁབ་ནང་འོང་ཚུགསཔ་ལས་ནང་འཁོད་ཀྱི་ལྟ་བཤལ་ལས་སྡེ་ཚུ་གི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་བཀོད་ནུག། དེ་གི་དོན་ལུ་ཚོགས་ཆུང་གིས་འབྲུག་གི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མ་འདི་བསྐྱར་ཞིབ་འབད་དགོ་པའི་གྲོས་འདེབས་བཀོད་ནུག། ད་ལྟོ་ཡོད་མི་གི་ཏེ་ད་གོང་ཚད་བཀོད་མི་གི་ལམ་ལུགས་ཕྱོགས་བསྡོམས་ཀྱི་བྱ་རིམ་ལུང་ཕྱོགས་གོང་འཕེལ་བཏང་ནི་གི་ཏེ་ཚུ་གསལ་བཀོད་འབད་དེ་ད་ཡོངས་སུ་རྫོགསཔ་སྦེ་དགོ་པའི་གི་ཏེ་ད་གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། ད་རུང་སྟབས་མ་བདེཝ་ཅིག་འདི་ལུང་ཕྱོགས་ཀྱི་དབྱེ་བ་འདི་ཨིནམ་ད་དེ་ཡང་ལྟ་བཤལ་དང་འབྲེལ་བའི་ལཱ་བརྒྱ་ཆ་95ལྷགཔ་ཅིག་ར་ནུབ་ཕྱོགས་རྫོང་ཁག་ཚུ་ནང་འགོ་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ཀྱི་དབུས་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་གཞི་རྟེན་མཐུན་རྐྱེན་མེད་མི་དང་ལྟ་བཤལཔ་ཡང་དེ་ཅིག་ར་མི་འོང་དོ་ཡོདཔ་ཨིན་མས། ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ་ཡར་དྲག་བཏང་ནི་གི་དོན་ལུ་ལྕོགས་གྲུབ་གོང་འཕེལ་གྱི་ཏེ་ལས་རིམ་ཚུ་འགོ་འདྲེན་འཐབ་སྟེ་ལག་བཟོ་མཁས་མཆོག་དང་ཧོམ་སི་ཊེ་དེ་ལས་མི་སྡེ་དང་འབྲེལ་བའི་གི་ལྟ་བཤལ་ཚུ་གི་འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། ད་རུང་སྙན་ཞུ་ནང་ལུ་འབྲུག་མི་དང་ལྷོ་ཨེ་ཤི་ཡ་གི་མི་ངོམ་དེ་ལས་གཞན་མི་ལྟ་བཤལཔ་ཚུ་ལུ་གནམ་གྲུ་གི་གླ་ཆ་ཅོག་ར་མ་འཐདཔ་ལས་མགུ་འཐོམ་སི་སི་ཡོདཔ་སྦེ་བཀོད་ནུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ཧེ་མ་ལས་འགྲོ་འགྲུལ་གྱི་ཟད་འགྲོ་མང་སུ་འགྱོ་དོ་ཡོདཔ་ལས་དེ་གིས་འབྲུག་ལུ་འོང་ནི་གི་སྤྲོ་བ་ཞན་མས་ཟེར་བཀོད་ནུག། དེ་འབདཝ་ལས་ཚོགས་ཆུང་གིས་གནམ་གྲུ་གི་གླ་ཆ་དེ་ཡང་བལྟ་དགོ་པའི་གྲོས་འདེབས་བཀོད་ནུག། ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ཆ་མི་ཁོངས་ག་ཏེ་ལས་ར་ཨིན་རུང་ཁྱད་པར་མེད་པར་ཤོ་སྲུང་བཟོ་ནི་འདི་གནམ་གྲུ་གི་ལས་སྡེ་ཚུ་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། ད་རེས་ལྟ་བཤལ་ལས་སྡེ་ནང་སྟབས་མ་བདེཝ་ཚུ་ཡོད་དེ་འབད་རུང་ཚོགས་ཆུང་གི་གྲོས་འདེབས་འདི་ཚུ་ལས་བརྟེན་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་གྲོས་ཀྱི་ཏེ་དགག་བྱའི་འཕྲི་སྣོན་གནང་མི་ཚུ་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། དེ་ཡང་ཏེ་ཚོགས་ཁང་གི་འགྲོ་འགྲུལ་དང་མི་ཁུངས་ཀྱི་སྡོད་དབང་དང་ཏེ་ལཱ་དང་གཡོག་དེ་ལས་གསོལ་སྟོན་དང་མི་མང་གྲལ་གཏོགས་ཀྱི་རྩ་ཚན་ཚུ་གུ་ལུ་དགག་བྱ་གསུམ་འཕྲི་སྣོན་མཛད་དེ་ཆ་འཇོག་གནང་ཡོདཔ་ཨིན་མས། ཨིན་རུང་ཨ་ལུ་ཚུ་རྩིས་ཏེ་སྦེ་དབང་པོ་སྐྱོན་ཅན་ཚུ་ལུ་ཏེ་རྒྱུ་རྐྱེན་ཐོབ་དབང་གི་དགག་བྱ་དེ་ཕྱིར་བཏོན་གནང་ནུག། དེ་གིས་སྦེ་ཏེ་ད་ལས་ཕར་མཐུན་གྲོས་དེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་གི་དོན་ལས་བཏང་ནི་སྦེ་འདུག། ཏེ་མཐུན་གྲོས་དེ་གུ་ལུ་ཧེ་མའི་གཞུང་གི་དགག་བྱ་བཞི་བཀོད་དེ་ཆ་འཇོག་གནང་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གིས་ཏེ་ད་རེས་རྒྱལ་སྤྱིའི་གཅན་གཟན་མཐུན་ཚོགས་གཞི་འཛུགས་ཀྱི་ཏེ་གཞི་རྒྱའི་གན་ཡིག་དེ་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། ཏེ་གན་ཡིག་དེ་སྟག་དང་སེང་གེ་ཏེ་དེ་ལས་གཟིག་ཚུ་རྩིས་ཏེ་སྦེ་གཅན་གཟན་སྦོམ་གྱི་རིགས་ཚུ་ཉམས་གསོ་འབད་ནི་གི་དོན་ལུ་ཨིན་མས། ད་རུང་གན་ཡིག་དེ་གིས་ཏེ་སྲོག་ཆགས་ཀྱི་རིགས་དང་སྐྱེ་ལྡན་རིམ་ལུགས་ཚུ་ཉམས་གསོ་འབད་ཚུགས་ནི་ཨིནམ་མ་ཚད་ཏེ་བཟའ་འཐུང་ཉེན་སྲུང་ཡར་དྲག་བཏང་ནི་དང་མཐའ་འཁོར་ལུ་བརྟེན་ཏེ་སྡོད་མི་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། ཏེ་གན་ཡིག་དེ་ཡང་འཐུས་མི་ཆ་མཉམ་གྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་སྦེ་ཆ་འཇོག་གནང་ཡོདཔ་ད་ད་ལས་ཕར་ཆ་འཇོག་གྲུབ་མི་གན་ཡིག་དེ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་གི་དོན་ལུ་བཏང་ནི་ཨིན་མས། མ་ལེ་ཤི་ཡ་ལུ་ཏེ་ཧེ་མའི་བདུན་ཕྲག་གི་ནང་ལུ་འགོ་འདྲེན་འཐབ་མི་ཏེ་དངུལ་འབྲེལ་གྱི་འཛིན་སྐྱོང་དངུལ་འབྲེལ་གྱི་ངོས་འཛིན་ལས་རིམ་འདི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་དངུལ་ལོར་གསརཔ་དྲག་ཤོས་ཀྱི་ངོས་འཛིན་ཐོབ་ནུག། ཏེ་ངོས་འཛིན་འདི་ཇ་པཱན་ལས་དངུལ་ཁང་ཅིག་གིས་ཡང་ཐོབ་ཡོདཔ་ཨིན་མས། ཏེ་ངོས་འཛིན་འདི་ཡང་དང་ཞག་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཀྲམ་100ལོ་དང་500ཏེ་དེ་ལས་སྟོང་ལོར་གསརཔ་བཏོན་མི་འདི་གིས་ཐོབ་ཡོདཔ་ཨིན་མས། ཏེ་ངོས་འཛིན་འདི་གི་དོན་ལུ་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་ནང་ལས་རྒྱལ་ཁབ་51གིས་གྲལ་ཁར་གཏོགས་ནུག། ཏེ་དངུལ་ལོར་གསརཔ་འདི་ཤུལ་མའི་ཟླཝ་གི་ནང་ལས་ལག་ལེན་འཐབ་ནི་འགོ་བཙུགས་ནི་སྦེ་ཡོདཔ་ཨིན་མས། ལག་ཀི་པེམ་ཟེར་མི་ཁ་རྗེ་རྒྱན་ཤོག་གི་དོན་ལུ་ཏེ་ད་རེས་མོ་བཏབ་བཟུམ་ཅིག་སྦེ་འགོ་འདྲེན་འཐབ་དོ་ཡོད་མི་གི་ལས་རིམ་འདི་ནང་ལུ་གྲལ་ཁར་གཏོགས་མི་ཁྲི་ཕྲག་ལས་བཅད་དེ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྩིས་ཏེ་སྦེ་ཧེ་མའི་ཉིནམ་བརྒྱད་ཀྱི་རིང་ལུ་རྒྱན་ཤོག་གི་གསོལ་རས་ཐོབ་མི་36ལུ་ཏེ་ཡོངས་བསྡོམས་དངུལ་ཀྲམ་ས་ཡ་གཉིས་དང་འབུམ་ལྔ་དེ་ཅིག་བྱིན་ནུག། ཏེ་ད་ལྟོ་ཚུན་ཚོད་ལས་རིམ་འདི་ནང་ལུ་གྲལ་ཁར་གཏོགས་མི་025ལྷགཔ་ཅིག་ཐོན་ཡོདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་ཡང་མང་སུ་ཐོན་མི་དང་བསྟུན་ཏེ་སྦེ་ཏེ་རྒྱན་ཤོག་གི་མ་དངུལ་ཡང་ཏེ་མང་སུ་ཐོབ་ཨིན་མས། ད་རེས་མོ་བཏབ་ཀྱི་རྒྱན་ཤོག་ལས་རིམ་ཉིནམ་གཉིས་ལུས་ཏེ་ཡོདཔ་ད་ཏེ་དེ་ནང་ལུ་གྲལ་ཁར་གཏོགས་མི་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་ལུ་ཏེ་རྒྱལ་ཡོངས་དུས་ཆེན་གྱི་ཁ་རྗེ་རྒྱན་ཤོག་གི་ལས་རིམ་གྱི་དོན་ལུ་ད་ལྟོ་ཚུན་ཚོད་ད་ལྟོ་ཏེ་སྡེ་ཚན་དང་པའི་གི་ནང་ལུ་མི་16,000་མ་ལམ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། ཏེ་སྡེ་ཚན་ནང་ལུ་འཛུལ་ནི་གི་དོན་ལས་དངུལ་ཀྲམ་1000་རེ་སྤྲོད་དགོཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་གནངམ་བཞིན་དུ་ཏེ་སྲི་ལང་ཀ་ལུ་འབྲུག་གི་གཞུང་ཚབ་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་ཏེ་ད་རིས་སྲི་ལང་ཀ་ཀོ་ལོམ་བོ་ལུ་སྦེ་ཏེ་ཡུ་ཨེསི་ཌོ་ལར་འབུམ་2་གྲོགས་རམ་སྦེ་གནང་ནུག། ཏེ་གྲོགས་རམ་དེ་སྲི་ལང་ཀ་གི་ཕྱི་འབྲེལ་བློན་པོ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་སྲི་ལང་ཀ་ལུ་རླུང་འཚུབ་ཕོག་པའི་གི་ཤུལ་ལུ་མི་600་ལྷགཔ་ཅིག་ལུ་ཤི་རྐྱེན་དང་གཞན་ས་ཡ་ལས་བཅད་མི་ཚུ་ལུ་གནོད་པ་བྱུང་ཡོདཔ་ད་ཏེ་རྒྱུ་དངོས་ཡང་ཧ་ལམ་ཅིག་ར་མེདཔ་བཏང་དཔ་ཨིན་མས། ཏེ་འབྲུག་གི་ཕྱི་འབྲེལ་ལྷན་ཁག་དང་འཁྲིལཝ་ད་ལུ་དེ་སྦེ་གྲོགས་རམ་འབད་མི་འདི་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་ཏེ་དེ་ལས་འབྲུག་པའི་མི་སེར་ཚུ་གི་ཧོངས་ལས་སྲི་ལང་ཀ་ལུ་ཏེ་ཁག་ཆེ་བའི་དུས་ཚོད་ཁར་ལུ་རྒྱབ་སྐྱོར་ཨིནམ་སྦེ་བཀོད་ནུག། ཏེ་འབྲུག་དང་སྲི་ལང་ཀ་གི་བར་ན་ལུ་ཏེ་ཧེ་མ་ལས་ར་མཐུན་ལམ་དམ་ཟབ་སྦེ་ར་ཡོདཔ་ཨིན་མས། འབྲུག་པེ་ར་ལིམ་པིག་ཚོགས་པའི་གི་ནང་ལུ་ལུས་རྩལཔ་ཚུ་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཏེ་མ་དངུལ་གྱི་དཀའ་ངལ་ཡང་ཐོན་ཐོན་ས་ཡོདཔ་ཨིན་མས། ཨིན་རུང་དཀའ་ངལ་འདི་ཚུ་མར་ཕབ་འབད་ནི་གི་དོན་ལུ་འབྲུག་པེ་ར་ལིམ་པིག་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་འབྲུག་ཉེན་བཅོལ་ཚད་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་གན་ཡིག་མཚན་རྟགས་བཀོད་ས་ལུ་འབྲུག་པེ་ར་ལིམ་པིག་ཚོགས་པའི་སྐྱབས་འཛིན་མི་དབང་རྒྱལ་པོའི་སྲསམོ་དབུས་པདྨ་ཆོས་སྒྲོན་དབང་ཕྱུག་མཆོག་གིས་གྲལ་བཞུགས་གནང་ནུག། དེ་དང་གཅིག་ཁར་ལུ་ཏེ་གན་ཡིག་དང་འཁྲིལ་བ་ཅིན་འབྲུག་ཉེན་བཅོལ་ཚད་ཀྱིས་ཤུལ་མའི་ལོ་2་ཀྱི་རིང་ལུ་ཏེ་ཚོགས་པའི་གི་ལས་རིམ་ཚུ་ལུ་དངུལ་ཀྲམ་འབུམ་བདུན་བདུན་རེ་རྒྱབ་སྐྱོར་འབད་ནི་སྦེ་ཡོདཔ་ཨིན་མས། འབྲུག་པེ་ར་ལིམ་པིག་ཚོགས་པ་གིས་བཀོད་མི་ནང་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་ཧེ་མ་བཟུམ་སྦེ་ར་གནང་སྟེ་ཡོད་རུང་ལུས་རྩལཔ་གི་གྱངས་ཁ་ཡར་སེང་འགྱོ་མི་དེ་གིས་མ་དངུལ་དང་ཐོན་སྐྱེད་ཚུ་གི་དཀའ་ངལ་འབྱུང་དོ་ཡོདཔ་ཨིན་མས། དེ་ཡང་ཚོགས་པ་གི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཡོད་པའི་འཆར་དངུལ་དེ་གིས་ཁག་ཆེ་བའི་རྩེད་རིགས་ཀྱི་ཅ་ཆས་ཚུ་ཉོ་ནི་དང་རྒྱལ་སྤྱིའི་འགྲན་བསྡུར་ཚུ་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལུ་ལང་མི་ཚུགས་པས་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་པེ་ར་གི་ལུས་རྩལཔ་བཞི་གིས་རྒྱལ་སྤྱིའི་འགྲན་བསྡུར་ཁག་19་ནང་གྲལ་ཁར་གཏོགས་ནུག། ད་རུང་ཡོངས་ཁྱབ་མདོ་ཆེན་གྱིས་ཚོགས་པ་གིས་གཞུང་གི་མ་དངུལ་རྐྱངམ་ཅིག་ལུ་བརྟེན་སྡོད་ནི་མེན་པར་སྒེར་སྡེ་ཚུ་ལས་ཡང་མ་དངུལ་གྱི་རྒྱབ་སྐྱོར་འཚོལ་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཚོགས་ཆུང་འདི་ནང་ལུ་པེ་ར་གི་ལུས་རྩལཔ་15་དེ་ཅིག་ཡོདཔ་ད་པེ་ར་རྩེད་རིགས་ཀྱི་གོ་བརྡའི་ལས་རིམ་ཚུ་ལུ་བརྟེན་ལུས་རྩལཔ་འོང་ནི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ང་བཅས་ར་ཨེཐ་ལིཊ་ཚུ་ལུ་ད་མཁོ་ཆས་འབད་རུང་མངམ་ཕུལ་ཚུགས་པས། ཏེ་ཕྱི་ཁར་འགྱོ་ནི་ཊེ་ནིང་ཀོམ་པིཊ་འབད་ནི་གི་ཕྱི་ཁར་འགྱོ་བཅའ་མར་གཏོགས་ནི་གི་གོ་སྐབས་སྦེ་མངམ་མངམ་བྱིན་ཚུགས་པས། ཏེ་དེ་བཟུམ་སྦེ་ང་བཅས་ར་གི་ད་ང་བཅས་ར་འབྲུག་པེ་ར་ལིམ་པིག་ཚོགས་པ་གིས་ད་ང་བཅས་ར་གི་འཆར་གཞི་ལེ་ཤ་ཡོད་པས། ད་ང་བཅས་ར་སྒེར་ནང་ལས་ཆ་རོགས་འཚོལ་ནི་གི་མ་དངུལ་གྱི་ཆ་རོགས་དང་དེ་བཟུམ་སྦེ་མངམ་མཛད་པའི་སྒང་ལས་ང་བཅས་ར་གི་ཨེཐ་ལིཊ་འབད་རུང་མང་སུ་ལུ་ཆ་རོགས་འབད་ཚུགས་པས། ཏེ་འབྲུག་ཉེན་བཅོལ་ཚད་ཀྱི་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོ་གིས་དེ་སྦེ་རྒྱབ་སྐྱོར་འབད་དགོ་མི་དེ་ཡང་རྒྱལ་ཁབ་ནང་པེ་ར་གི་རྩེད་རིགས་གོང་འཕེལ་བཏང་ནི་གི་དོན་ལུ་གཞན་མི་ལས་སྡེ་ཚུ་གིས་ཡང་རྒྱབ་སྐྱོར་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་ཨིན་ཟེར་བཤད་ཅི། འབྲུག་པེ་ར་ལིམ་པིག་ཚོགས་པ་གི་ཨེཐ་ལིཊསི་འདི་ཚུ་ཁོང་ཆ་ཁྱབ་རྩེདམོ་འདི་གུ་ལུ་བརྩོན་ཤུགས་བསྐྱེད་སྡོདཔ་ད་ལུ་དངུལ་ཕོགས་དང་དེ་ཚུ་གི་རྒྱབ་སྐྱོར་མ་ཐོབ་ད་ལུ་དཀའ་ངལ་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ང་བཅས་ཀྱིས་དེ་མཐོང་སྟེ་སྦེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་འབྲུག་པེ་ར་ལིམ་པིག་ཚོགས་པ་དང་གཅིག་ཁར་འབྲེལ་གཏོགས་འབད་དེ་སྦེ་ལགཔ་མཐུད་དགོ་པའི་དོན་དག་གཙོ་བོ་དེ་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་དངུལ་རྒྱབ་སྐྱོར་དེ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་གོ་སྐབས་ཡར་དྲག་བཏང་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ལངམ་སྦེ་ཐོབ་ཚུགསཔ་བཟོ་ནི་དེ་བཟུམ་སྦེ་རྒྱལ་ཁབ་ནང་པེ་ར་ལིམ་པིག་རྩེད་རིགས་ཚུ་ཡར་དྲག་བཏང་ནི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ཏེ་སྤྱི་ལོ་2017་ལུ་གཞི་བཙུགས་འབད་མི་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་སྐྱོན་ཅན་ཚུ་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་ཁོང་ལུ་ལྕོགས་གྲུབ་དང་རིག་རྩལ་གོང་འཕེལ་བཏང་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་དགེ་ལེགས་ཕུག་ལུ་འགོ་བཙུགས་ཡོད་མི་ཏེ་འབྲུག་དང་བྷ་རེན་གྱི་ཕོ་སྐྱེས་ཀྱི་T20སི་རིསི་གི་འགྲན་བསྡུར་གྱི་ནང་ལུ་བྷ་རེན་གྱི་སྡེ་ཚན་འདི་ཏེ་འབྲུག་པའི་སྡེ་ཚན་ལས་ཝི་ཀེཊ་8་ཀྱིས་རྒྱལ་ཡོདཔ་ཨིན་མས། རྩེད་འགྲན་འགོ་བཙུགས་པའི་སྐབས་འབྲུག་པའི་སྡེ་ཚན་གྱིས་ཨོ་བར་20་ནང་རན་115་ལས་བརྒལ་བཟོ་མ་ཚུགསཔ་ཨིན་པས། ཨིན་རུང་བྷ་རེན་གྱི་སྡེ་ཚན་གྱིས་ཨོ་བར་13་དེ་ཅིག་ནང་ར་རན་116་བཟོ་ཚུགས་ཏེ་ཡོད་རུང་སྡེ་ཚན་གཉིས་ཀྱི་བར་ན་རྩེད་འགྲན་ཁག་ལྔ་འབད་དགོཔ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་གིས་སླབ་མིའི་ནང་རྩེད་འགྲན་འདི་འབྲུག་ལུ་རྒྱལ་སྤྱིའི་ཀྲི་ཀེཊ་གི་འགྲན་བསྡུར་མང་སུ་སྦེ་འགོ་འདྲེན་འཐབ་ནི་དང་འབྲུག་པའི་ཀྲི་ཀེཊ་འཛམ་གླིང་གི་གནས་ཚད་ཁར་ཡར་དྲག་བཏང་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་དེ་གིས་ལྟ་བཤལ་དང་མ་རྩ་བཙུགས་མི་ཚུ་འོང་ནི་ལུ་ལྷན་ཐབས་འབད་ཚུགས་པས་ཟེར་ཨིན་མས། ཏེ་བྷུ་ཊཱན་ཀྲི་ཀེཊ་གི་བཀོད་ཁྱབ་གཙོ་འཛིན་འགོ་དཔོན་ཌམ་བར་སིང་གུ་རུང་གིས་སླབ་མིའི་ནང་བྷ་རེན་དང་གཅིག་ཁར་འགྲན་བསྡུར་འདི་མཇུག་བསྡུ་བའི་ཤུལ་མ་ཡན་མར་དང་གཅིག་ཁར་འགོ་འདྲེན་འཐབ་ནི་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ཤུལ་མའི་ཟླཝ་ནང་འབྲུག་པའི་ཨམ་སྲུ་སྡེ་ཚན་གྱིས་ཡང་ཧོང་ཀོང་དང་མ་ལེ་ཤི་ཡ་དེ་ལས་མ་ཡན་མར་གྱི་ཨམ་སྲུའི་སྡེ་ཚན་ཚུ་དང་རྩེད་འགྲན་འབད་ནི་སྦེ་ཡོད་ཟེར་བཤད་ཅི། དེ་གིས་སྦེ་འབྲུག་པའི་ཀྲི་ཀེཊ་རྩེད་མི་དང་སློབ་སྟོན་པ་ཚུ་གིས་རྒྱལ་སྤྱི་གི་འགྲན་བསྡུར་ལེ་ཤ་ཅིག་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་པས་ཟེར་ཨིན་མས། ཏེ་སྡེ་ཚན་གཉིས་ཀྱི་རྩེད་འགྲན་ཁག་གཉིས་པ་འདི་ནངས་པ་དོ་འགྲན་འབད་ནི་ཨིནམ་ད་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་14ལུ་མཇུག་བསྡུ་ནི་ཨིན་མས། དེ་བཟུམ་སྦེ་རྩེད་འགྲན་ཁག་ལྔ་ནང་ལས་རྒྱལ་ཁ་མང་སུ་སྦེ་ཐོབ་མི་སྡེ་ཚན་འདི་འགྲན་བསྡུར་གྱི་རྒྱལ་ཁ་ཐོབ་མི་སྦེ་གསལ་བསྒྲགས་འབད་ནི་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་འབྲུག་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་གི་དོན་ལས་གནམ་གྲུའི་གླ་ཆ་འདི་ག་ར་ལུ་འདྲན་འདྲ་སྦེ་བཀལ་དགོ་པའི་གྲོས་འདེབས་ཕུལ་ནུག། ཊི་20 སི་རིསི་ཟེར་མི་ཀྲི་ཀེཊ་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་10པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་མགྱོནམ་བསྐྱལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་10པའི་21གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་མགྱོནམ་བསྐྱལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་རང་ཟླ་11པའི་གི་ཚེས་18སྤྱི་ཟླ་དང་པའི་སྤྱི་ཚེས་7ལས་གཏེར་མཚོ་རྒེད་འོག་གཡུས་ཁོབ་ལ་ཁར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྲོལ་ཡོད་མི་དེ་འགོ་བཙུགས་གནང་ནི་ཨིནམ་ལས་དེའི་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆེ་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ 20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འགྲེམས་ལས་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1786620་དང་179-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེཀ་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགས་ཀེ་ཝེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་774659དང་177-008484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17671673དང་ 17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་ One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་ 30་སམ་30སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐངས་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 77246634དང་ 77718744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཐ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་ 1747293ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་ 1760135དང་ 7760135དེ་ལས་གློག་འཕྲིན་ཁ་བྱང་ drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་ས་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ 17111508དང་ 77115008ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པི་ཊི་ཛེཌ་ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབལ་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲིས་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁེ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30 པར་སེནཊ་ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་བ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་ལྷམ་པ་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་འདི་གདོང་ལེན་འབྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲིས་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་སྦེ་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡ་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་ལགས། རིགས་མ་འདྲཝ་མངམ་སྦེ་ལེ་ཤ་སྟོན་སྦེ་ཚུགས། ལགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་ heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་ ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་ཨིན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོཔིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁ་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོཔིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་ཁལ་གཅིག་བརྒྱད་དགུ་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་དྲོ་བར་འབད་ཞིན་ན་དེའི་ཐོག་ཁ་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོཔིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚེ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚེ། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མས་སྨོ་ལགས། ཇི་ནཱས་ར་སོ་སོ་འབད་ནི་འདི་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེཀ་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགས་ཀེ་ཝེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77465149དང་17700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏང་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་ཊེ་རེ་ལུ་ཉིས་ཀྲམ་430སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐངས་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་ཊེ་གཉིས་ལས་བརྒལ་མི་བྱིན་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5་ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634་དང་77718744་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་17493ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176་175དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་171508དང་771158ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོརོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་ཁྲི་ཁང་ནང་ལས་ཀི་ལི་དཔལ་འབྱོར་གྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མཁའ་འགྲུལ་ལས་འཛིན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དང་ཀོལ་ཀ་ཏ་གི་བར་ན་ལུ་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་ཡོདཔ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་འབྲུག་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་གི་དོན་ལས་ཏེ་གནམ་གྲུ་གི་གླ་ཆ་འདི་ག་ར་ལུ་འདྲན་འདྲ་སྦེ་བཀལ་དགོ་པའི་གྲོས་འདེབས་འབད་ནུག། ཊི་20་སི་རིས་ཟེར་མི་ཀྲི་ཀེཊ་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ད་གནས་ཚུལ་ཁ་གསལ། འབྲུག་མཁའ་འགྲུལ་ལས་འཛིན་གྱིས་ཏེ་ད་རེས་ལས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ལས་ཀོལ་ཀ་ཏ་དང་ཀོལ་ཀ་ཏ་ལས་དགེ་ལེགས་ཕུག་གི་བར་ན་ལུ་རྒྱལ་སྤྱིའི་མཁའ་འགྲུལ་གྱི་འཛུལ་སྒོ་གསརཔ་ཅིག་འགོ་བཙུགས་ཡོདཔ་ཨིན། ཏེ་མཁའ་འགྲུལ་གྱི་ཞབས་ཏོག་དེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྒོ་འབྱེད་མཛད་གནང་ནུག། ད་ས་དྲོ་པ་མཁའ་འགྲུལ་གྱི་ཞབས་ཏོག་སྒོ་འབྱེད་ཀྱི་སྐབས་ལུ་བློན་ཆེན་དང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་ཁྱབ་གཞུང་གི་ཆེ་མཐོའི་འགོ་དཔོན་དང་འབྲུག་མཁའ་འགྲུལ་ལས་འཛིན་ནང་ལས་འགོ་དཔོན་ཚུ་ཀལ་ཀ་ཏ་ལུ་འཕུར་འགྲུལ་འབད་ཡི། དེ་ལས་ཉིན་མ་ཁམས་ཅིག་ཁར་གནམ་གྲུ་འདི་ལོག་སྟེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་ནང་ཆགས་ཚུགས་མི་འདི་གནམ་གྲུ་ཐང་འདི་ནང་ལས་རྒྱལ་སྤྱིའི་གནམ་གྲུ་འཕུར་འགྲུལ་གྱི་དོན་ལུ་གྲ་སྒྲིག་ཚུད་པའི་བརྡ་མཚོན་སྟོན་ཨིན་མས། ཏེ་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་མི་འདི་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་གཞི་བཙུགས་འབད་མི་དང་ལྟ་བཤལཔ་དེ་ལས་འགྲུལ་པ་ཚུ་གི་ལུང་ཕྱོགས་ཀྱི་མཐུན་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་བཟུམ་སྦེ་ལྟ་བཤལ་དང་ཚོང་འབྲེལ་དེ་ལས་གཞན་མི་ཞབས་ཏོག་ཚུ་ནང་དཔལ་འབྱོར་གྱི་གོ་སྐབས་གསརཔ་ཚུ་བཟོ་ཚུགས་པའི་རེ་བ་འདུག། ཏེ་ད་ལས་ཕར་འབྲུག་མཁའ་འགྲུལ་གྱི་ཞབས་ཏོག་འདི་ཡང་དགེ་ལེགས་ཕུག་དང་ཀལ་ཀ་ཏ་གི་བར་ན་བདུན་ཕྲག་གཅིག་ནང་གནམ་གྲུ་ཚར་གཉིས་འཕུར་ནི་ཨིནམ་ད་འདི་ཡང་གཟའ་མིག་དམར་དང་སྤེནམ་ལུ་འཕུར་འགྲུལ་འབད་ནི་ཨིན་མས། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་ཡང་ཁྲོམ་ཚོགས་ཀྱི་དམིགས་ཡུལ་དང་བསྟུན་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འདི་ཁག་ཆེཝ་ཅིག་ཨིནམ་སྦེ་གསུངས་ཡི། མི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་འཛམ་གླིང་ནང་གི་ཁྲོམ་སྦོམ་ས་རྒྱལ་ཁབ་སྦོམ་ས་ག་ར་ནང་དེ་ཤུལ་ལས་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ནང་ལས་སྦེ་འགྱོ། དྲན་ཤེས་ཁྲོམ་ནང་ཆགས་ཉིན་དུ་མེད་པར་དྲོ་པ་ལས་ཕྱི་རུ་ཚུན་ཚོད་འགྱོ་ཚུགས་པའི་གི་ཏེ་འཆར་གཞི་འདི་ཚུ་ག་ར་བརྩམས་སྦེ་ཡོདཔ་ད་ལུ་ཏེ་ལཱ་ཡང་ད་རིས་འགོ་བཙུགས་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་ག་ར་གིས་ཏེ་མི་སེར་ག་ར་གིས་འབྲུག་ནང་འཁོད་ཨིན་རུང་ཕྱི་ལས་ཕར་ཨིན་རུང་ཐུགས་དགྱེས་བཞུགས་བཞུགསཔ་འོང་། ཏེ་ང་བཅས་རེ་བ་འདི་མི་སེར་ག་ར་ལས་ཏེ་དྲོ་པ་ངན་སློང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། མཁའ་འགྲུལ་གྱི་ཞབས་ཏོག་སྒོ་འབྱེད་དེ་ཡང་སྤྱི་ལོ་2023སྤྱི་ཟླ་དགུ་པའི་ནང་འབྲུག་ཞི་བའི་མཁའ་འགྲུལ་དབང་འཛིན་གྱི་གནམ་གྲུ་ཐང་འདི་རྒྱལ་སྤྱིའི་ཉེན་སྲུང་གི་གནས་ཚད་དང་ལྡནམ་སྦེ་ཡོདཔ་ལས་གནམ་གྲུ་ཐང་གི་ལག་ཁྱེར་ཐོབ་པའི་ཤུལ་ལུ་ཨིན་མས། དེ་དང་གཅིག་ཁར་གནམ་གྲུའི་གླ་ཆ་གི་གོང་ཚད་དམའ་ཤོས་དེ་ཨི་ཀོ་ནོ་མི་ཀི་ལཱསི་ནང་ཚར་གཅིག་འཕུརཝ་ད་དངུལ་ཀྲམ་5500ལས་འགོ་བཙུགས་ཏེ་གླ་ཆ་མཐོ་ཤོས་དེ་བིཛ་ནེསི་ཀི་ལཱསི་ནང་འགྱོ་ནི་དང་ལོག་ནི་འབདཝ་ད་དངུལ་ཀྲམ་35000ལྷགཔ་ཅིག་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་དབང་པོ་སྐྱོན་ཅན་ཚུ་གི་ཐོབ་དབང་མཐུན་འབྲེལ་གྱི་དགག་བྱ་འཕྲི་སྣོན་གནང་མི་ཚུ་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། དེ་ཡང་ཚོགས་ཁང་གིས་ཏེ་འགྲོ་འགྲུལ་དང་མི་ཁུངས་ཀྱི་སྡོད་དབང་དང་ལཱ་དང་གཡོག་ཏེ་དེ་ལས་སྲིད་དོན་དང་མི་མང་འབྲེལ་གཏོགས་ཀྱི་རྩ་ཚན་ཚུ་གུ་ལུ་དགག་བྱ་གསུམ་གྱི་ཏེ་འཕྲི་སྣོན་མཛད་དེ་སྦེ་ཆ་འཇོག་གནང་ཡོདཔ་ཨིན་མས། ཨིན་རུང་ཨ་ལུ་ཚུ་རྩིས་ཏེ་སྦེ་དབང་པོ་སྐྱོན་ཅན་ཚུ་ལུ་སྐྱེད་སྦྱིན་ཐོབ་དབང་གི་དགག་བྱ་དེ་ཕྱིར་འཐེན་གནང་ནུག། དེ་གིས་སྦེ་ད་ལས་ཕར་མཐུན་གྲོས་དེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནིའི་དོན་ལས་བཏང་ནི་སྦེ་འདུག། ཏེ་མཐུན་གྲོས་དེ་གུ་ལུ་ཧེ་མའི་གཞུང་གིས་དགག་བྱ་བཞི་བཀོད་དེ་ཆ་འཇོག་གནང་ཡོདཔ་ཨིན། ད་རུང་རྒྱལ་ཡོངས་ཚོགས་འདུ་གིས་ཏེ་ད་རེས་རྒྱལ་སྤྱིའི་གཅན་གཟན་མཐུན་ཚོགས་གཞི་འཛུགས་ཀྱི་གཞི་བསྐྱེད་གན་ཡིག་དེ་ཏེ་མོས་མཐུན་གྱི་ཐོག་ལས་ཆ་འཇོག་གནང་ནུག། ཏེ་གན་ཡིག་དེ་སྟག་དང་སེང་གེ་ཏེ་དེ་ལས་གཟིག་ཚུ་རྩིས་ཏེ་སྦེ་ཏེ་གཅན་གཟན་སྦོམ་གྱི་རིགས་ཚུ་ཉམས་སྲུང་འབད་ནི་གི་དོན་ལུ་ཨིན་པས། ད་རུང་གན་ཡིག་དེ་གིས་ཏེ་སྲོག་ཆགས་ཀྱི་རིགས་དང་སྐྱེ་ལྡན་རིམ་ལུགས་ཚུ་ཉམས་སྲུང་འབད་ཚུགས་ནི་ཨིནམ་མ་ཚད་ཏེ་བཟའ་འཐུང་གི་ཉེན་སྲུང་ཡར་དྲག་བཏང་ནི་དང་དེ་ལས་མཐའ་འཁོར་ལུ་བརྟེན་ཏེ་སྡོད་མི་ཚུ་ལུ་ཡང་ཕན་ཐོགས་འབྱུང་ནི་ཨིན་མས། ཏེ་གན་ཡིག་དེ་ཡང་འཐུས་མི་ཆ་མཉམ་གྱིས་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཏེ་སྦེ་ཆ་འཇོག་གནང་ཡོདཔ་ད་ཏེ་ད་ལས་ཕར་ཆ་འཇོག་གྲུབ་མི་གན་ཡིག་དེ་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་ནི་གི་དོན་ལུ་བཏང་ནི་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་འདུ་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཏེ་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ལུ་འབྲུག་གི་ལྟ་བཤལ་ལས་སྡེ་དེ་ལོག་ ཧེ་མ་བཟུམ་སྦེ་བཟོ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་པས། དེ་ཡང་ཡུན་བརྟན་གོང་འཕེལ་གྱིས་ཏེ་དུས་འཕྲལ་འཕྲལ་ར་ཡར་མར་བཀལ་མི་དང་ཕྱིའི་ལྟ་བཤལ་ལས་སྡེ་ཚུ་གིས་འབྲུག་པའི་ལྟ་བཤལ་གྱི་དོན་ལུ་ཏེ་ཞབས་ཏོག་བྱིན་ནི་དང་དེ་ལས་ལུང་ཕྱོགས་ཁག་ཚུ་ནང་ལུ་ལྟ་བཤལ་འདྲ་མཉམ་སྦེ་འགྱོ་དོ་མེད་མི་ལུ་བརྟེན་ཏེ་སྦེ་ལྟ་བཤལ་ལས་སྡེ་གོང་འཕེལ་འགྱོ་ནི་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཏེ་ལྟ་བཤལ་ལས་སྡེ་སྒྲིང་སྒྲིང་བཟོ་ནི་གི་དོན་ལུ་ཚོགས་ཆུང་གིས་ཏེ་གྲོས་འདེབས་ཁག་དགུ་ཕུལ་ནུག། ལྟ་བཤལ་སྲིད་བྱུས་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ཡུན་བརྟན་གོང་འཕེལ་གྱི་འཐུས་ལོག་ཅི་ར་ཡར་དང་མར་བཀལ་མི་དེ་གིས་ལྟ་བཤལ་ལས་སྡེ་ནང་ཐོ་ཕོག་ནུག་ཟེར་ཨིན་མས། ཚོགས་ཆུང་དང་འཁྲིལཝ་ད་ས་མཚམས་ཁྲོམ་ཁ་ལས་ཕར་དུས་ཡུན་ཆུ་ཚོད་24གི་རིང་འོང་མི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་དགོངས་ཡངས་བཏང་མི་དེ་གིས་མི་སྡེ་ནང་ཚོང་ལཱ་ཡར་དྲག་བཏང་མ་ཚུགས་པར་འདུག་ཟེར་ཞུ་ཡི། སྟབས་མ་བདེཝ་འདི་སེལ་ནིའི་དོན་ལས་ཚོགས་ཆུང་གིས་འཐུས་དགོངས་ཡངས་འདི་དུས་ཡུན་ཆུ་ཚོད་72ལུ་ཡར་སེང་འབད་དགོ་པའི་གྲོས་འདེབས་བཀོད་ནུག། དེ་ཡང་དུས་ཡུན་འདི་ཡར་སེང་འབད་བ་ཅིན་ཟ་ཁང་ཚུ་ནང་ལས་ཕར་སྡོད་ནིའི་དུས་ཚོད་མང་སུ་ཐོབ་སྟེ་ཚོང་ལཱ་ཡར་དྲག་བཏང་ནིའི་གོ་སྐབས་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་ལྟ་བཤལཔ་ཚུ་གིས་ཕྱིའི་ལྟ་བཤལ་ཞབས་ཏོག་ལས་སྡེ་བརྒྱུད་དེ་རྒྱལ་ཁབ་ནང་འོང་ཚུགསཔ་ལས་ནང་འཁོད་ཀྱི་ལྟ་བཤལ་ལས་སྡེ་ཚུ་གི་འོང་འབབ་ལུ་ཐོ་ཕོག་སྟེ་འདུག་ཟེར་བཀོད་ནུག། དེ་གི་དོན་ལུ་ཚོགས་ཆུང་གིས་འབྲུག་གི་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་2022ཅན་མ་འདི་བསྐྱར་ཞིབ་འབད་དགོ་པའི་གྲོས་འདེབས་བཀོད་ནུག། ད་ལྟོ་ཡོད་མི་གི་ཏེ་ད་གོང་ཚད་བཀོད་མི་གི་ལམ་ལུགས་ཕྱོགས་བསྡོམས་ཀྱི་བྱ་རིམ་ལུང་ཕྱོགས་གོང་འཕེལ་བཏང་ནི་གི་ཏེ་ཚུ་གསལ་བཀོད་འབད་དེ་ད་ཡོངས་སུ་རྫོགསཔ་སྦེ་དགོ་པའི་གི་ཏེ་ད་གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། ད་རུང་སྟབས་མ་བདེཝ་ཅིག་འདི་ལུང་ཕྱོགས་ཀྱི་དབྱེ་བ་འདི་ཨིནམ་ད་དེ་ཡང་ལྟ་བཤལ་དང་འབྲེལ་བའི་ལཱ་བརྒྱ་ཆ་95ལྷགཔ་ཅིག་ར་ནུབ་ཕྱོགས་རྫོང་ཁག་ཚུ་ནང་འགོ་འདྲེན་འཐབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ཀྱི་དབུས་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་གཞི་རྟེན་མཐུན་རྐྱེན་མེད་མི་དང་ལྟ་བཤལཔ་ཡང་དེ་ཅིག་ར་མི་འོང་དོ་ཡོདཔ་ཨིན་མས། ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ་ཡར་དྲག་བཏང་ནི་གི་དོན་ལུ་ལྕོགས་གྲུབ་གོང་འཕེལ་གྱི་ཏེ་ལས་རིམ་ཚུ་འགོ་འདྲེན་འཐབ་སྟེ་ལག་བཟོ་མཁས་མཆོག་དང་ཧོམ་སི་ཊེ་དེ་ལས་མི་སྡེ་དང་འབྲེལ་བའི་གི་ལྟ་བཤལ་ཚུ་གི་འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ཨིན་ལགས། ད་རུང་སྙན་ཞུ་ནང་ལུ་འབྲུག་མི་དང་ལྷོ་ཨེ་ཤི་ཡ་གི་མི་ངོམ་དེ་ལས་གཞན་མི་ལྟ་བཤལཔ་ཚུ་ལུ་གནམ་གྲུ་གི་གླ་ཆ་ཅོག་ར་མ་འཐདཔ་ལས་མགུ་འཐོམ་སི་སི་ཡོདཔ་སྦེ་བཀོད་ནུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ཧེ་མ་ལས་འགྲོ་འགྲུལ་གྱི་ཟད་འགྲོ་མང་སུ་འགྱོ་དོ་ཡོདཔ་ལས་དེ་གིས་འབྲུག་ལུ་འོང་ནི་གི་སྤྲོ་བ་ཞན་མས་ཟེར་བཀོད་ནུག། དེ་འབདཝ་ལས་ཚོགས་ཆུང་གིས་གནམ་གྲུ་གི་གླ་ཆ་དེ་ཡང་བལྟ་དགོ་པའི་གྲོས་འདེབས་བཀོད་ནུག། ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ་ཆ་མི་ཁོངས་ག་ཏེ་ལས་ར་ཨིན་རུང་ཁྱད་པར་མེད་པར་ཤོ་སྲུང་བཟོ་ནི་འདི་གནམ་གྲུ་གི་ལས་སྡེ་ཚུ་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ཨིན་ལགས། ད་རེས་ལྟ་བཤལ་ལས་སྡེ་ནང་སྟབས་མ་བདེཝ་ཚུ་ཡོད་དེ་འབད་རུང་ཚོགས་ཆུང་གི་གྲོས་འདེབས་འདི་ཚུ་ལས་བརྟེན་ལས་སྡེ་འདི་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མ་ལེ་ཤི་ཡ་ལུ་ཧེ་མའི་བདུན་ཕྲག་ནང་ལུ་འགོ་འདྲེན་འཐབ་མི་ཏེ་དངུལ་འབྲེལ་གྱི་དངུལ་འཛིན་ལས་རིམ་ཅིག་ནང་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོར་གསརཔ་དྲག་ཤོས་ཀྱི་ངོས་འཛིན་ཐོབ་ནུག། ངོས་འཛིན་འདི་ནང་ལུ་ཏེ་ཇ་པཱན་ལས་དངུལ་ཁང་ཅིག་གིས་ཡང་ཐོབ་ཡོདཔ་ཨིན་མས། ངོས་འཛིན་འདི་ཏེ་དང་ཞག་རྒྱལ་གཞུང་དངུལ་ལས་དབང་འཛིན་གྱིས་བརྒྱ་ལོར་དང་500ཏེ་དེ་ལས་སྟོང་ལོར་གྱི་དངུལ་ལོར་གསརཔ་བཏོན་མི་འདི་གིས་ཐོབ་ཡོདཔ་ཨིན་མས། ཏེ་ངོས་འཛིན་འདི་གི་དོན་ལུ་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ནང་ལས་ཏེ་རྒྱལ་ཁབ་51གིས་གྲལ་ཁར་གཏོགས་ནུག། དངུལ་ལོར་གསརཔ་འདི་ཤུལ་མའི་ཟླཝ་ནང་ལས་ལག་ལེན་འཐབ་ནི་འགོ་བཙུགས་ནི་སྦེ་ཡོདཔ་ཨིན་མས། ལ་ཀི་པེམ་ཟེར་མི་ཁ་རྗེ་རྒན་ཤོས་ཀྱི་དོན་ལུ་ཏེ་ད་རེས་མོ་བཏབ་བཟུམ་ཅིག་སྦེ་འགོ་འདྲེན་འཐབ་དོ་ཡོད་མི་ལས་རིམ་འདི་ནང་གྲལ་ཁར་གཏོགས་མི་ཁྲི་ཕྲག་ལས་བཅད་དེ་ཐོན་དོ་ཡོདཔ་ཨིན་མས། ཏེ་ད་རེས་རྩིས་ཏེ་སྦེ་ཧེ་མའི་ཉིནམ་བརྒྱད་ཀྱི་རིང་ལུ་རྒན་ཤོས་ཀྱི་གསོལ་རས་ཐོབ་མི་36ལུ་ཏེ་ཡོངས་བསྡོམས་དངུལ་ཀྲམ་ས་ཡ་གཉིས་དང་འབུམ་ལྔ་དེ་ཅིག་བྱིན་ནུག། ཏེ་ད་ལྟོ་ཚུན་ཚོད་ལས་རིམ་འདི་ནང་ལུ་གྲལ་ཁར་གཏོགས་མི་25000ལྷགཔ་ཅིག་ཐོན་ཡོདཔ་ཨིན་མས། ཏེ་གྲལ་ཁར་གཏོགས་མི་ཚུ་ཡང་མང་སུ་ཐོནམ་ད་ར་རྒན་ཤོས་ཀྱི་མ་དངུལ་ཡང་མང་སུ་ཐོབ་ཨིན་མས། ད་རེས་མོ་བཏབ་ཀྱི་རྒན་ཤོས་ལས་རིམ་ཉིནམ་གཉིས་ལུས་ཏེ་ཡོདཔ་ད་ཏེ་དེ་ནང་གྲལ་ཁར་གཏོགས་མི་ཡང་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་རྒྱལ་ཡོངས་དུས་ཆེན་གྱི་ཁ་རྗེ་རྒན་ཤོས་ཀྱི་ལས་རིམ་གྱི་དོན་ལུ་ད་ལྟོ་ཚུན་ཚོད་སྡེ་ཚན་དང་པའི་ནང་ལུ་མི་16000མ་ལངམ་ཅིག་གིས་ཐོ་བཀོད་འབད་དེ་འདུག། ཏེ་སྡེ་ཚན་ནང་ལུ་འཛུལ་ནི་གི་དོན་ལས་དངུལ་ཀྲམ་སྟོང་ཕྲག་རེ་སྤྲོད་དགོཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀའ་གནང་བཞིན་དུ་ཤྲི་ལང་ཀ་ལུ་ཏེ་འབྲུག་གི་གཞུང་ཚབ་དྲག་ཤོས་ཀརྨ་ལྷ་མོ་རྡོ་རྗེ་གིས་ཏེ་ད་རེས་ཤྲི་ལང་ཀ་ཀོ་ལོམ་བོ་ལུ་སྦེ་ཏེ་ཡུ་ཨེསི་ཌོ་ལར་འབུམ་གཉིས་གྲོགས་རམ་སྦེ་གནང་ནུག། གྲོགས་རམ་དེ་ཏེ་ཤྲི་ལང་ཀ་གི་ཕྱི་འབྲེལ་བློན་པོ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་ཤྲི་ལང་ཀ་ལུ་རླུང་འཚུབ་འཕུ་བའི་ཤུལ་ལུ་མི་600ལྷགཔ་ཅིག་ལུ་ཤི་རྐྱེན་དང་གཞན་ས་ཡ་ལས་བཅད་མི་ཚུ་ལུ་གནོད་པ་བྱུང་ཡོདཔ་མ་ཚད་ཏེ་རྒྱུ་དངོས་ཡང་ཧ་ལམ་ཅིག་ར་མེདཔ་བཏང་དཔ་ཨིན་མས། ཏེ་འབྲུག་གི་ཕྱི་འབྲེལ་ལྷན་ཁག་དང་འཁྲིལཝ་ད་ལུ་དེ་སྦེ་གྲོགས་རམ་འབད་མི་དེ་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་ འབྲུག་པའི་མི་སེར་ཚུ་གི་ཧོངས་ལས་སྲི་ལང་ཀ་ལུ་ཁག་ཆེ་བའི་དུས་ཚོད་ཁར་ལུ་རྒྱབ་སྐྱོར་ཨིནམ་སྦེ་བཀོད་ནུག། ཏེ་འབྲུག་དང་སྲི་ལང་ཀ་གི་བར་ན་ལུ་ཧེ་མ་ལས་ར་ཏེ་མཐུན་ལམ་དམ་ཟབ་ཡོདཔ་ཨིན། ས་གནས་མཐའ་ཟུར་ནང་ལུ་སྡོད་མི་ཚུ་གིས་ཏེ་འབྲུག་རྒྱང་བསྒྲགས་ཀྱི་རྒྱང་མཐོང་བལྟ་ནི་གི་དོན་ལས་DTHཀྱི་ཞབས་ཏོག་ལུ་བརྟེན་དོ་ཡོད་རུང་ད་རེས་ཞབས་ཏོག་འདི་མེདཔ་འགྱོ་སྟེ་ཡོདཔ་ལས་ཏེ་ས་གནས་གནས་ཚུལ་དང་ཏེ་ལས་རིམ་ཚུ་བལྟ་མ་ཚུགས་པར་འདུག། ཏེ་ཧེ་མའི་ཟླཝ་ནང་ལུ་ཏེ་འཕྲུལ་ཆས་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་མི་ལུ་བརྟེན་ཏེ་སྦེ་རྒྱང་བསྒྲགས་ཀྱི་རྒྱུན་ལམ་ཚུ་མེདཔ་ལས་བཀྲ་ཤིས་སྒང་གི་མི་སེར་ཚུ་གིས་འཛམ་གླིང་ཞི་བདེའི་སྨོན་ལམ་ཆེན་མོ་བརྩིས་ཏེ་སྦེ་ཁག་ཆེ་བའི་ལས་རིམ་ཚུ་བལྟ་མ་ཚུགསཔ་ཨིན་མས། མཐའ་ཟུར་གྱི་ས་གནས་ཚུ་ནང་རྒྱང་མཐོང་གི་རྒྱུན་ལམ་མེདཔ་ལས་མི་ཚུ་གིས་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ལས་རིམ་ཚུ་བལྟ་ནི་གི་དོན་ལས་Direct to Home ཟེར་མི་ཞབས་ཏོག་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་འཕྲལ་འཕྲལ་ར་འཕྲུལ་རིག་གི་སྟབས་མ་བདེཝ་ཐོན་དོ་ཡོདཔ་ལས་ཞབས་ཏོག་ཚུ་ལེན་མ་ཚུགས་པར་འདུག། དེ་མ་ཚད་ད་ལྟོའི་བར་ན་ཡང་ཞབས་ཏོག་འདི་མེདཔ་ལས་མི་མང་ཤོས་ཅིག་ར་རྒྱལ་ཡོངས་དུས་ཆེན་བརྩི་སྲུང་འདི་ཡང་དངོས་མཐོང་སྦེ་བལྟ་མི་ཚུགས་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཐིམ་ཕུག་ལུ་ལམ་ཐག་རིང་ནི་འདི་གིས་འགྲོ་འགྲུལ་འབད་མ་ཚུགསཔ་ལས་རྒྱང་མཐོང་གི་ཐོག་ལས་འཛམ་གླིང་ཞི་བདེ་སྨོན་ལམ་འདི་བལྟ་ནི་ལུ་རེ་བ་བསྐྱེད་དེ་སྒུག་སྡོད་ཡི། དེ་འབདཝ་ད་ཞབས་ཏོག་མེདཔ་ལས་ང་བཅས་བལྟ་མ་ཚུགས། ང་གི་ཁྱིམ་ཚང་ཚུ་ཡང་བལྟ་མ་ཚུགསཔ་ལས་སེམས་མ་དགའ་བར་སྡོད་ཡི། རེ་ཅིག་སྐབས་འཕྲུལ་ཁང་འདི་མེདཔ་ཐལ་ཏེ་ཞབས་ཏོག་འདི་ལོག་ཐོབ་ཨིན་རུང་ང་བཅས་རའི་གཡུས་ཁར་ཞབས་ཏོག་འདི་ལོག་སྒྲིག་ཚུགས་པའི་རིག་རྩལ་ཅན་གྱི་མི་ཚུ་མེདཔ་ལས་ང་བཅས་ར་རྒྱང་བསྒྲགས་ཀྱི་ཞབས་ཏོག་མེད་པར་ལུས་ཡོདཔ་ཨིན། དེ་ལུ་བརྟེན་མི་ཚུ་གིས་ལས་རིམ་འདི་ཚུ་བལྟ་མ་ཚུགསཔ་ལས་མང་ཤོས་ཅིག་ར་སེམས་མ་དགའ་བར་ཡོད། སེམས་ཕམ་ཤི་ལགས། ང་གིས་འབྲུག་རྒྱང་བསྒྲགས་ཀྱི་ལས་རིམ་འདི་བལྟ་མ་ཚུགས་མི་ལུ་བརྟེན་སེམས་ཕམ་བྱུང་ཡི། ང་གིས་དུས་རྒྱུན་དུ་བརྡ་དོན་ག་ཅི་གི་དོན་ལུ་ཨིན་རུང་འབྲུག་རྒྱང་བསྒྲགས་ལུ་བློ་གཏད་དེ་ར་ཡོད་རུང་འཕྲལ་ཁམས་ཅིག་ཁར་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་སྐབས་རིན་པོ་ཆེ་ཚུ་མཇལ་མ་ཚུགས། ཏེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་འཕྲུལ་རིག་དང་འབྲེལ་བའི་དཀའ་ངལ་ལས་བརྟེན་སྤྱི་ཟླ་10པའི་སྤྱི་ཚེས་15ལས་28ཚུན་འབྲུག་རྒྱང་བསྒྲགས་ཀྱི་ཞབས་ཏོག་ལུ་ཐོ་ཕོག་སྟེ་ཡོད་ཟེར་ཨིན་མས། ཏེ་ད་ང་བཅས་ར་རུ་གོབ་ཊེཀ་གིས་སྦེ་འབད་བ་ཅིན་ཏེ་ད་རྒྱུན་ལམ་ཨལ་ཊར་ནེཊ་ཅིག་ཨི་མི་ཌི་ཡེཊ་ལི་ག་ཏེ་ལས་བཏོན་ཚུགས་ནུག་ཟེར་བ་ཅིན་ད་རུང་ང་བཅས་ར་མར་རྒྱ་གཞུང་གི་Indian Space Research Organization ISRO ཁོང་ལས་སྦེ་འབད་ཞིནམ་ལས་ཏེ་ད་རྒྱུན་ལམ་སོ་སོ་ཅིག་ཏེ་ད་གནས་སྐབས་ཀྱི་ཐབས་ཤེས་བཟུམ་ཅིག་སྦེ་བཏོན་ཞིནམ་ལས་ཏེ་28October ལས་དབྱིན་ཟླ་10པའི་གི་དབྱིན་ཚེས་28ལས་འབྲུག་གི་ཏེ་ད་རྒྱང་མཐོང་གཉིས་པ་ཡོདཔ་སྨོ། BBS channel 2 འདི་ཏེ་མ་བཏུབ་བཏུབ་སྦེ་བཟོ་ད་ཡི། ད་རུང་བློན་པོ་གིས་གསུངས་མི་ནང་མ་འོངས་པའི་ནང་དེ་བཟུམ་གྱི་དཀའ་ངལ་ཚུ་ཐོན་མི་བཅུག་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་འཕྲུལ་རིག་དང་མི་སྟོབས་ཀྱི་དཀའ་ངལ་ཚུ་ངོས་འཛིན་འབད་བའི་བསྒང་ར་འདུག་ཟེར་ཨིན་མས། དེ་དང་གཅིག་ཁར་འབྲུག་རྒྱང་བསྒྲགས་ལས་འཛིན་གྱི་འཕྲུལ་རིག་སྡེ་ཚན་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གནད་དོན་འདི་གི་ཐད་ཁར་འགྲུལ་འཕྲིན་ནང་འབྲེལ་བ་འཐབ་སྟེ་རྒྱབ་སྐྱོར་ཚུ་འབད་དེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པེ་ར་ལིམ་པིག་ཚོགས་པ་ནང་ལུ་ལུས་རྩལ་གྱི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་ཏེ་མ་དངུལ་མ་ལང་པའི་དཀའ་ངལ་ཡང་ཐོན་ཏེ་ར་ཡོདཔ་ཨིན་མས། ཨིན་རུང་དཀའ་ངལ་འདི་ཚུ་མར་ཕབ་འབད་ནི་གི་དོན་ལུ་འབྲུག་པེ་ར་ལིམ་པིག་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་ཏེ་འབྲུག་ཉེན་བཅོལ་ཚད་དང་གཅིག་ཁར་ལུ་གན་ཡིག་གུ་ལུ་མཚན་རྟགས་བཀོད་ནུག། ཏེ་གན་ཡིག་མཚན་རྟགས་བཀོད་ས་ལུ་འབྲུག་པེ་ར་ལིམ་པིག་ཚོགས་པ་གི་སྐྱབས་འཛིན་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་གྲལ་བཞུགས་གནང་ནུག། དེ་དང་གཅིག་ཁར་ཏེ་གན་ཡིག་དང་འཁྲིལ་བ་ཅིན་འབྲུག་ཉེན་བཅོལ་ཚད་ཀྱིས་ཤུལ་མའི་ལོ་གཉིས་ཀྱི་རིང་ལུ་ཚོགས་པ་གི་ལས་རིམ་ཚུ་ལུ་དངུལ་ཀྲམ་འབུམ་བདུན་དེ་རྒྱབ་སྐྱོར་འབད་ནི་སྦེ་ཡོདཔ་ཨིན་མས། འབྲུག་པེ་ར་ལིམ་པིག་ཚོགས་པ་གིས་བཀོད་མི་ནང་གཞུང་གི་ཁ་ཐུག་ལས་རྒྱབ་སྐྱོར་ཚུ་ཧེ་མ་བཟུམ་སྦེ་ར་གནང་སྟེ་ཡོད་རུང་ལུས་རྩལ་གྱི་གྱངས་ཁ་ཡར་སེང་འགྱོ་མི་དེ་གིས་མ་དངུལ་དང་ཐོན་སྐྱེད་ཚུ་གི་དཀའ་ངལ་འབྱུང་དོ་ཡོདཔ་ཨིན་མས། དེ་ཡང་ཚོགས་པ་གི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཡོད་པའི་འཆར་དངུལ་དེ་གིས་ཁག་ཆེ་བའི་རྩེད་རིགས་ཀྱི་ཅ་ཆས་ཚུ་ཉོ་ནི་དང་རྒྱལ་སྤྱིའི་འགྲན་བསྡུར་ཚུ་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལུ་ལང་མི་ཚུགས་པས་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་པེ་ར་གི་ལུས་རྩལཔ་བཞི་གིས་རྒྱལ་སྤྱིའི་འགྲན་བསྡུར་ཁག་19ནང་གྲལ་ཁར་གཏོགས་ནུག། ད་རུང་ཡོངས་ཁྱབ་མདོ་ཆེན་གྱིས་ཚོགས་པ་གིས་གཞུང་གི་མ་དངུལ་རྐྱངམ་ཅིག་ལུ་བརྟེན་སྡོད་ནི་མེན་པར་སྒེར་སྡེ་ཚུ་ལས་ཡང་མ་དངུལ་གྱི་རྒྱབ་སྐྱོར་འཚོལ་དགོཔ་འདུག་ཟེར་ཨིན་མས། དེ་དང་གཅིག་ཁར་ད་རེས་ཚོགས་ཆུང་འདི་ནང་ལུ་པེ་ར་གི་ལུས་རྩལཔ་15དེ་ཅིག་ཡོདཔ་ད་པེ་ར་རྩེད་རིགས་ཀྱི་གོ་བརྡའི་ལས་རིམ་ཚུ་ལུ་བརྟེན་ལུས་རྩལཔ་འོང་ནི་གི་གྱངས་ཁ་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། ང་བཅས་ར་ཨེཐ་ལིཊ་ཚུ་ལུ་ད་མཁོ་ཆས་འབད་རུང་མངམ་ཕུལ་ཚུགས་པས། ཏེ་ཕྱི་ཁར་འགྱོ་ནི་ཊེ་ནིང་ཀོམ་པིཊ་འབད་ནི་གི་ཕྱི་ཁར་འགྱོ་བཅའ་མར་གཏོགས་ནི་གི་གོ་སྐབས་སྦེ་མངམ་མངམ་བྱིན་ཚུགས་པས། ཏེ་དེ་བཟུམ་སྦེ་ང་བཅས་ར་གི་ད་ང་བཅས་ར་འབྲུག་པེ་ར་ལིམ་པིག་ཚོགས་པ་གིས་ད་ང་བཅས་ར་གི་འཆར་གཞི་ལེ་ཤ་ཡོད་པས། ད་ང་བཅས་ར་སྒེར་ནང་ལས་ཆ་རོགས་འཚོལ་ནི་གི་མ་དངུལ་གྱི་ཆ་རོགས་དང་ དེ་བཟུམ་སྦེ་མངམ་མཛད་པའི་སྒང་ལས་ང་བཅས་ར་གི་ཨེཐ་ལིཊ་འབད་རུང་མང་སུ་ལུ་ཆ་རོགས་འབད་ཚུགས་པས། ཏེ་འབྲུག་ཉེན་བཅོལ་ཚད་ཀྱི་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་ཁོ་གིས་དེ་སྦེ་རྒྱབ་སྐྱོར་འབད་དགོ་མི་དེ་ཡང་རྒྱལ་ཁབ་ནང་པེ་ར་གི་རྩེད་རིགས་གོང་འཕེལ་གཏང་ནི་གི་དོན་ལུ་གཞན་མི་ལས་སྡེ་ཚུ་གིས་ཡང་རྒྱབ་སྐྱོར་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་ཨིན་ཟེར་བཤད་ཅི། འབྲུག་པེ་ར་ལིམ་པིག་ཚོགས་པ་གི་ཨེཐ་ལིཊསི་འདི་ཚུ་ཁོང་ཆ་ཁྱབ་རྩེདམོ་འདི་གུ་ལུ་བརྩོན་ཤུགས་བསྐྱེད་སྡོདཔ་ད་ལུ་དངུལ་ཕོགས་དང་འདི་ཚུ་གི་རྒྱབ་སྐྱོར་མ་ཐོབ་ད་ལུ་དཀའ་ངལ་གནམ་མེད་ས་མེད་ཡོདཔ་ལས་བརྟེན་ཏེ་སྦེ་ང་བཅས་ཀྱིས་དེ་མཐོང་སྟེ་སྦེ་དེ་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་འབྲུག་པེ་ར་ལིམ་པིག་ཚོགས་པ་དང་གཅིག་ཁར་འབྲེལ་གཏོགས་འབད་དེ་སྦེ་ལགཔ་མཐུད་དགོ་པའི་དོན་དག་གཙོ་བོ་དེ་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། མ་དངུལ་རྒྱབ་སྐྱོར་དེ་གིས་ལུས་རྩལཔ་ཚུ་ལུ་སྦྱོང་བརྡར་གྱི་གོ་སྐབས་ཡར་དྲག་གཏང་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་ལངམ་སྦེ་ཐོབ་ཚུགསཔ་བཟོ་ནི་དེ་བཟུམ་སྦེ་རྒྱལ་ཁབ་ནང་པེ་ར་ལིམ་པིག་རྩེད་རིགས་ཚུ་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ཏེ་སྤྱི་ལོ་2017ལུ་གཞི་བཙུགས་འབད་མི་འབྲུག་པེ་ར་ལིམ་པིག་ཚོགས་པ་གིས་དབང་པོ་སྐྱོན་ཅན་ཚུ་རྩེད་རིགས་ཀྱི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་སྟེ་ཁོང་ལུ་ལྕོགས་གྲུབ་དང་རིག་རྩལ་གོང་འཕེལ་གཏང་ནི་གི་གོ་སྐབས་བྱིན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་དགེ་ལེགས་ཕུག་ལུ་འགོ་བཙུགས་ཡོད་མི་འབྲུག་དང་བྷ་རེན་ཕོ་སྐྱེས་ཀྱི་ཏེ་T20སི་རིསི་གི་འགྲན་བསྡུར་ནང་ལུ་བྷ་རེན་གྱི་སྡེ་ཚན་འདི་འབྲུག་པའི་སྡེ་ཚན་ལས་ཝི་ཀེཊ་8ཀྱིས་རྒྱལ་ཡོདཔ་ཨིན་མས། རྩེད་འགྲན་འགོ་བཙུགས་པའི་སྐབས་འབྲུག་པའི་སྡེ་ཚན་གྱིས་ཨོ་བར་20ནང་རན་115ལས་བརྒལ་བཟོ་མ་ཚུགསཔ་ཨིན་པས། ཨིན་རུང་བྷ་རེན་གྱི་སྡེ་ཚན་གྱིས་ཨོ་བར་13དེ་ཅིག་ནང་ར་རན་116བཟོ་ཚུགས་ཏེ་ཡོད་རུང་སྡེ་ཚན་གཉིས་ཀྱི་བར་ན་རྩེད་འགྲན་ཁག་ལྔ་འབད་དགོཔ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་གིས་སླབ་མི་ནང་རྩེད་འགྲན་འདི་འབྲུག་ལུ་རྒྱལ་སྤྱིའི་ཀྲི་ཀེཊ་གི་འགྲན་བསྡུར་མང་སུ་སྦེ་འགོ་འདྲེན་འཐབ་ནི་དང་འབྲུག་པའི་ཀྲི་ཀེཊ་འཛམ་གླིང་གི་གནས་ཚད་ཁར་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་དེ་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་དེ་གིས་ལྟ་བཤལ་དང་མ་རྩ་བཙུགས་མི་ཚུ་འོང་ནི་ལུ་ལྷན་ཐབས་འབད་ཚུགས་པས་ཟེར་ཨིན་མས། ཏེ་བྷུ་ཊཱན་ཀྲི་ཀེཊ་གི་བཀོད་ཁྱབ་གཙོ་འཛིན་འགོ་དཔོན་ཌམ་བར་སིང་གུ་རུང་གིས་སླབ་མི་ནང་བྷ་རེན་དང་གཅིག་ཁར་འགྲན་བསྡུར་འདི་མཇུག་བསྡུ་བའི་ཤུལ་མ་ཡན་མར་དང་གཅིག་ཁར་འགོ་འདྲེན་འཐབ་ནི་སྦེ་ཡོད་ཟེར་ཨིན་མས། དེ་བཟུམ་སྦེ་ཤུལ་མའི་ཟླཝ་ནང་འབྲུག་པའི་ཨམ་སྲུ་སྡེ་ཚན་གྱིས་ཡང་ཧོང་ཀོང་དང་མ་ལེ་ཤི་ཡ་དེ་ལས་མ་ཡན་མར་གྱི་ཨམ་སྲུའི་སྡེ་ཚན་ཚུ་དང་རྩེད་འགྲན་འབད་ནི་སྦེ་ཡོད་ཟེར་བཤད་ཅི། དེ་གིས་སྦེ་འབྲུག་པའི་ཀྲི་ཀེཊ་རྩེད་མི་དང་སློབ་སྟོན་པ་ཚུ་གིས་རྒྱལ་སྤྱི་གི་འགྲན་བསྡུར་ལེ་ཤ་ཅིག་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ཚུགས་པས་ཟེར་ཨིན་མས། ཏེ་སྡེ་ཚན་གཉིས་ཀྱི་རྩེད་འགྲན་ཁག་གཉིས་པ་འདི་ནངས་པ་དོ་འགྲན་འབད་ནི་ཨིནམ་ད་འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་14ལུ་མཇུག་བསྡུ་ནི་ཨིན་མས། དེ་བཟུམ་སྦེ་རྩེད་འགྲན་ཁག་ལྔ་ནང་ལས་རྒྱལ་ཁ་མང་སུ་སྦེ་ཐོབ་མི་སྡེ་ཚན་འདི་འགྲན་བསྡུར་གྱི་རྒྱལ་ཁ་ཐོབ་མི་སྦེ་གསལ་བསྒྲགས་འབད་ནི་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་མཁའ་འགྲུལ་ལས་འཛིན་གྱིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་དང་ཀོལ་ཀ་ཏ་གི་བར་ན་ལུ་རྒྱལ་སྤྱིའི་མཁའ་འགྲུལ་གྱི་ཞབས་ཏོག་འགོ་བཙུགས་ཡོདཔ་ཨིན། རྒྱལ་ཡོངས་ཚོགས་སྡེའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབྲུག་ལུ་ལྟ་བཤལ་ལས་སྡེ་ཡར་དྲག་གཏང་ནི་གི་དོན་ལས་ཏེ་གནམ་གྲུ་གི་གླ་ཆ་དེ་ག་ར་ལུ་འདྲན་འདྲ་སྦེ་བཀལ་དགོ་པའི་གྲོས་འདེབས་ཕུལ་ནུག། T20སི་རིསི་ཟེར་མི་ཀྲི་ཀེཊ་འགྲན་བསྡུར་ནང་ལུ་ཏེ་ད་རེས་འབྲུག་པའི་སྡེ་ཚན་འདི་བྷ་རེན་ལས་ཕམ་སོཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་20གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགའ་སྟོན་རྟེན་འབྲེལ་བརྩི་ནི་དང་གོ་ལ་གསརཔ་གྱོན་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་10པའི་21གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་25ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། BDD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རིག་གསར་བཛྲ་JB གིས་གསལ་བསྒྲགས་འབད་མི་ནང་ཝིལ་ལོ་ཌར་ཡང་ན་བེཀ་ཧོ་ཨོ་པ་རེ་ཊར་30། ཌོ་ཟར་ཨོ་པ་རེ་ཊར་15། ཧེ་བི་ཌམ་པར་ཌ་རའི་བར་100། མོ་ཊར་གྲེ་ཌར་ཨོ་པ་རེ་ཊར་15། ཧེ་བི་ཊརཀ་དང་ཨརཐ་མུ་ཝར་མེ་ཤིན་ཨོ་པ་རེ་ཊར་60། དེ་ལས་ཨེགས་ཀེ་ཝེ་ཊར་ཨོ་པ་རེ་ཊར་50གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་རབས་ལྔའི་ཡན་གྱི་ཐིམ་ཕུག་ཀུན་གསལ་ཕོ་བྲང་ལུ་ཆོས་ཕྱོགས་དང་འབྲེལ་བའི་ལས་རིམ་གྱི་དོན་ལུ་ས་ཁོངས་ཁོངས་ལྔ་གི་དོན་ལུ་ཐོ་བཀོད་དེ་སྤྱི་ཟླ་12པའི་གི་སྤྱི་ཚེས་8ལས་འགོ་བཙུགས་ནི་ཨིནམ་ད་དེ་གི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་ལས་གཞུང་འབྲེལ་གྱི་གནང་བ་ལེན་ཞིནམ་ལས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་རྒྱལ་རབས་ལྔའི་ཡན་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཐོ་བཀོད་ཀྱི་གོ་རིམ་འདི་ཡང་ཧེ་མ་ག་འགྱོ་མི་དང་འཁྲིལ་ཏེ་ངོས་ལེན་འབད་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77464549དང་17700484ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སྒོ་ནོར་གོང་འཕེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་གནམ་དགུན་གྱི་དོན་ལུ་One Child One Egg སློབ་གྲྭ་ངལ་གསོ་བཏངམ་བཞིན་དུ་ནང་འཁོད་ལས་ཐོན་པའི་སྒོང་རྡོག་ཚུ་གཤམ་འཁོད་ཀྱི་ཚོང་ཁང་ནང་ལས་སྤྲེལ་རེ་ལུ་དངུལ་ཀྲམ་430སྦེ་བཙོང་ནི་ཟེར་ཨིན་མས། སྒོང་རྡོག་ཚད་གཅིག་ལས་བརྒལ་མེད་ནི་དེ་གིས་ཚོང་མགྲོན་པ་ག་ར་གི་ཐོབ་ཐང་ལུ་དམིགས་ཏེ་ཚོང་མགྲོན་པ་རེ་རེ་ལུ་སྒོང་རྡོག་སྤྲེལ་གཉིས་ལས་བརྒལ་མི་བྱིན་ཟེར་ཨིན་མས། རིག་གསར་བཛྲ་ཇེ་བི་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་བཟོ་སྐྲུན་ལས་འགུལ་གྱི་དོན་ལུ་ཝིལ་ལོ་ཌར་ཊོན་5ལས་ཡན་ཆད་ཡོད་མི་ཇོ་བདག་ཚུ་གིས་འཕྲུལ་ཆས་གླ་ཁར་བཏང་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཀྱི་ཁ་བྱང་ནང་ལུ་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77246634དང་77718744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་དབང་རྒྱལ་ཚེས་བཅུ་འདི་སྤྱི་ཟླ་12པའི་གི་སྤྱི་ཚེས་13དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་3ཚུན་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་རང་སོའི་ཚོགས་བསགས་སྒྲིབ་སྦྱང་གི་དོན་ལུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བཀའ་རྙིང་ནེཊ་ཝར་ཀིང་ཊུརསི་ཨེནཌ་ཊེ་རེ་ཝེལསི་གིས་ཉིན་གྲངས་13གྱི་རིང་ནེ་པཱལ་གྱི་གནས་ཆེན་ལུམ་བི་ནི་དང་སྟག་མོ་ལུས་སྦྱིན་བྲག་ཕུག་མ་ར་ཊི་ཀ་དེ་ལས་ཀཏ་མན་ཌུ་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་ཏེ་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ར་ཕུལ་དོ་ཟེར་མས། བྱོན་འདོད་ཡོད་མི་ཚུ་གིས་1740729ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་1760135དང་7760135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། པི་ལིང་ཨེགསི་པོརཊསི་ཧའུསི་གིས་སྤྱི་ཟླ་12པའི་གི་སྤྱི་ཚེས་12ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ནི་ཟེར་ཨིནམ་ད་ཚལ་ལུ་གི་གོང་ཚད་ཀྱི་སྐོར་ལས་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་17111508དང་771158ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་PTZ ཀེམ་ར་དང་ཌོ་རོནསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་རང་ཟླ་11པའི་གི་ཚེས་18སྤྱི་ཟླ་དང་པའི་སྤྱི་ཚེས་7ལས་གཏེར་ཚོགས་རྒེད་འོག་གཡུས་ཁོབ་ལ་སྒར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྲོལ་ཡོད་མི་དེ་འགོ་བཙུགས་གནང་ནི་ཨིནམ་ལས་དེའི་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་ཆེ་བ་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། དེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17ཀྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་དོན་ལས་ཁག་འབགཔ་ཚུ་གི་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1786622 དང་179-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་གཅིག་ཁར་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་རྩི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདག་འཛིན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་འདི་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ ཨ་ལོ་ཆ་མེད་ཨམ་སྲུ་10དེ་ཅིག་ཞིབ་དཔྱད་འབད་བ་ཅིན་ཨ་ལོ་མི་ཨམ་སྲུ་དྲུག་དེ་ཅིག་ལུ་ཞ་རྩི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་དཔྱད་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་རྩི་གི་གནས་སྟངས་ནད་འཇོམས་ཡོདཔ་ད་ལུ་ད་ང་བཅས་ཀྱི་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་ནམ་དུ་ལངས་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་འབད་སྨོ་ཟེར་བ་ཅིན་ད་ཤུལ་ལས་ཨ་ལོ་སྐྱེཝ་ད་ལུ་ཨ་ལོ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། མ་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནང་ལས་སྦེ་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁར་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་60དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ཨམ་སྲུ་ཨ་ལོ་ཆ་མེད་འདི་ཚུ་ཡོདཔ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་འདི་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞ་རྩི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལོ་འདི་ཨའི་འདི་ཞ་རྩི་ལས་བརྟེན་སྦེ་ཕོ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལོ་སྐྱེཝ་ད་ལུ་ཨ་ལོ་གིས་ཡང་ཏེ་ཨ་ལོ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁར་ལུ་ལ་ལུ་ཟླཝ་དགུ་མ་ཚང་བའི་སྔོན་མ་ལས་ཨ་ལོ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལོ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ད་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལོ་ཨའི་འདི་ཚུ་ག་ར་ཞ་རྩི་ལས་བརྟེན་སྦེ་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་མོ་ར་ཨ་ལོ་ཆགསཔ་ད་ལུ་སྨོ་པེརེག་ནེནཊ་འགྱོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་བཅོས་འབྱུང་བ་ལགས། ཌའི་ན་མིཀ་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོད་སྡོདཔ་ད་མོ་ར་ཨ་ལོ་ཕོ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལོ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལོ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁར་ལུ་ཞ་རྩི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གིས་འདི་ཨ་ལོ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལོ་ལུ་ཉེན་ཁ་ཡོད་ནི་དེ་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པར་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན་ས་གོ་ཐེམ་ཏེ་ག་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་རྩི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་རྣམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་ཏེ་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེནཊ་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་རྣམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཆོས་ཕྱོགས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོའིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ ཨ་ལུ་ཕོ་ནང་ཆགས་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནཱ་ཕར་ནཱ་ཟེར་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་གི་ཨ་ནི་སྦེ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཇར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས། ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་སེམས་མཆོད་ཆས་ཚུ་ནང་ལས་ཕར་ཐོནམ་ཨིན་པས། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་རྩི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་རྩི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་རྩི་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར། ལགས་སོ་ལགས། མ་པ་ནཱ་གིས་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས། ང་བཅས་མི་སེར་འདི་ཚུ་གིས་ཧ་གོཝ་འདི་ཡང་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ནཱ་ཧིང་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་རྩི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་རྩི་ཡོད་པ་ཅིན་དེ་ལས་འབདན་ཁོ་གི་འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པ་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ཡ་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF་ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་མས་པ། XRF་ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF་མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རུང་US་གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ཏེ་50000་དེ་ཅིག་ལྷགཔ་སླབ་མས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་བ་ལྷགཔ་མེད། ད་ད་རུང་ང་བཅས་ཀྱི་རོགས་པྲོ་གརམ་གྱི་ཁ་ཐུག་ལས་སྦེ་ད་རུང་གཉིས་དེ་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ལྷོད་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་ནི་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་ལགས་RCDC་ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མེ་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མེ་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་དང་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ་ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡ་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨེ་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ་ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་པ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་གཅིག་འདི་ལགས། ད་ཞ་ཟི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལུ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལུ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག། དེ་ལས་ཁོ་ར་གི་འབད་བཞག་ཙ་ར་སྨོ་ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོ་ཕོག། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་སྦོམ་སྦེ་ར་འགྱོཝ་ད་ལུ་ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་པིའུ་བར་ཊི་འདི་ཚུ་ལུ་ཨེ་ཕེཀཊ་འགྱོ། དེ་ལས་ཨ་ནི་བ་མངམ་འགྱོ་བ་ཅིན་དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལུ་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ། ཨ་ནི་འདི་ཚུ་ལུ་ཡོད་ལགས་སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚད་འདི། ད་ང་བཅས་ཀྱི་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་བཟའ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལི་ཝར་ཊོག་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལུ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གོ་རོ་འབད་མི་ཚུགས་ལགས། ཁོ་ར་གི་ཀེ་ཇི་ཡར་སེང་མི་འགྱོ། ཀེ་ཇི་ཨ་ལུ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་འགྱོ། དེ་ལས་བཟའ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལུ་སྐྱེ་ནི་གི་ཉེན་ཁ་ཅིག། དེ་ཨ་ནི་བ་ཤུགས་སྦེ་མངམ་འགྱོ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ན་ར་ཨ་ལུ་མེདཔ་བཏང་ནི་གི་འདི་ཚུ་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གིས་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ཅིག་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གིས་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་ཡི་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་གིས་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་སྦེ་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱིས་བཏོན་ཚུགས་ཡི། འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གི་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གི་གོ་བརྡ་གི་ཐོག་ལས་ལྷོད་པ་ཅིན་ཏེ་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་Early Child Care Development Facilitator ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་འདི་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་རྩི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་བསླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི་ང་བཅས་ཀྱི་དཔེ་འབད་བ་ཅིན་རྩ་ཚེ་འདི་ཚུ་ཞ་རྩི་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱི་ལགཔ་ནང་ལུ་འདུག་འོང་པ་ལགས། སོ་ཨ་ནི་འདི་ང་བཅས་ཀྱི་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཆོས་སྲིད་ཀྱི་རྩ་ཚེ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཚུ་ཆོས་བསམ་ན་སྨོ་མཆོདཔ་རེ་ཕུལ་ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པྲོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་ འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊི་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་ཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ། བཅུད་ཅན་བེ་ལེནསི་ཌའི་ཊི་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཟ་རྩི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཟ་རྩི་གིས་སྦེ་ཁྲག་ཉུང་ཤོས་འགྱོ། ཁྲག་ཉུང་ཤོས་ཡོད་ད་ལུ་ཟ་རྩི་འདི་མངམ་ནང་ན་འཛུལ་ནང་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་གཞིག་ཅིག་འབད་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས་ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འགྱོ་འོང་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཟ་རྩི་གི་གནས་སྟངས་འདི་ཨ་ཙི་ཕབ་འགྱོ་འོང་ལགས། མཇུག་ཁ་ལས་ཁོང་རའི་ཨེབ་ཛོརབ་ཤཱན་སི་ཊོབ་འབད་ནི་འདི་གིས། ཨ་ནི་ཐབས་ལམ་འདི་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའི་ཊི་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་ལགས། མ་པ་ག་ཡ་ར་ང་དྲུང་འཚོ་གིས་ཞུ་ཚར་ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཟ་རྩི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ཡ་ར་གིས་ཏེ་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཟ་རྩི་འདི་ཨ་ཙི་ཅིག་འབད་རུང་ར་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ཏེ་ཨ་ནི་ཉེན་ཁ་འདུག་པ་ལགས། ཟ་རྩི་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་བཱལ་ཟེར་སྨོ། ཨ་ནི་ཅིག་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ཡ་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱི་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་འཆམ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ཟ་རྩི་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཟ་རྩི་འདི་མེདཔ་སྦེ་ང་བཅས་ཨ་ནི་ཟ་རྩི་གི་དུག་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་སི་ཨེསི་ཨོ་ལོ་དེ་ལས་སྨོ་ལགས་ང་བཅས་ཀྱི་པ་རའི་ཝེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་ཟ་རྩི་ཡོད་ཟེར་བ་ཅིན་སྨོ་ལགས་ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་ཟ་ཨ་ནི་ཚུ་ཁོང་སྦེ་དེ་ལས་སི་ཨེསི་ཨོ་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གིས་ཟ་རྩི་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱི་ག་ཡ་ར་གི་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་འདི་ཚུ་ག་ཡ་ར་ལེགས་ཤོམ་སྦེ་རིག་པ་དང་ཡོདཔ་སྦེ་སྨོ་ལགས་ག་ཡ་ར་ལེགས་ཤོམ་སྦེ་འགྱོ། ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས་ཟ་རྩི་མེདཔ་སྦེ་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་སྟེ་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་ཚོགས་ཁང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་10ལས་18ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་བཞི་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤྱིར་འཛམ་གླིང་ཡོངས་དང་ལྷག་པར་ཆོས་ལྡན་འབྲུག་གི་རྒྱལ་ཁབ་ཀྱི་ཆོས་རྒྱལ་དམ་པ་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་འབངས་འཁོར་ཡོངས་བདེ་སྐྱིད་ཀྱི་དཔལ་ལུ་ཕུན་སུམ་ཚོགས་ཐབས་ལུ་རང་ཟླ་11པའི་གི་ཚེས་18སྤྱི་ཟླ་དང་པའི་སྤྱི་ཚེས་7ལས་གཏེར་མཚོ་རྒེད་འོག་གཡུས་ཁོབ་ལ་སྒར་བསམ་གྲུབ་ཆོས་གླིང་ལྷ་ཁང་ནང་ལུ་ལོ་ལྟར་རྒྱལ་བའི་བཀའ་འགྱུར་ཆེན་མོ་ལྷག་གནང་སྲོལ་ཡོད་མི་དེ་འགོ་བཙུགས་གནང་ནི་ཨིནམ་ལས་དེའི་ཉེ་འདབས་ལས་ཕར་བཞུགས་མི་དད་ཅན་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་བྱེ་བྲག་ཏུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་མི་འདོད་པའི་རྐྱེན་ངན་ཞི་ཚུགས་ནི་དང་ཆོས་རྒྱལ་ལྔ་པའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་འཕགས་མཆོག་གྲུབ་དབང་བླ་མའི་ཡང་སྲིད་ཨོ་རྒྱན་དགྲ་འདུལ་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱིས་འགོ་འདྲེན་འཐབ་སྟེ་བཀྲ་ཤིས་ཆོས་གླིང་བར་དོ་མཐོང་གྲོལ་ཚེས་བཅུ་ཐེངས་བརྒྱད་པ་དེ་སྤྱི་ཟླ་12པའི་གི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་བསམ་རྩེ་བྱ་འོག་བཀྲ་ཤིས་ཆོས་གླིང་ལུ་སྦེ་གནང་ནི་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་17772་52ནང་ལུ་འབྲེལ་བ་འཐབ་གནང་ཟེར་ཨིན། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲེལ་ཡོད་ཁག་འབགཔ་ཚུ་གིས་དབང་འཛིན་གྱི་ལག་ཁྱེར་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་31ཚུན་གྱི་ནང་འཁོད་ལུ་དུས་ཡུན་རྫོགས་མི་ཚུ་གི་དོན་ལུ་ཉིན་གྲངས་གཉིས་ཀྱི་རིང་ལུ་སྡེ་ཚན་ཁག་ལྔ་སྦེ་སྤྱི་ཟླ་12པའི་གི་སྤྱི་ཚེས་29ལས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་12ཚུན་བསྐྱར་གསོའི་སློབ་སྦྱོང་ལས་རིམ་འགོ་འདྲེན་འཐབ་ནི་ཟེར་མས། དེ་དང་གཅིག་ཁར་ཏེ་ཧེ་མ་གི་སློབ་སྦྱོང་ལས་རིམ་ནང་ལུ་བཅའ་མར་གཏོགས་མ་ཚུགས་མི་ཁག་འབགཔ་ཚུ་ཡང་ཏེ་འདི་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་པར་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་16དྲོ་པ་ཆུ་ཚོད་10ཐམ་དང་ཕྱེད་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་མས། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏེ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1786620 དང་179-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ལས་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. Gelephu International Airport begins operation, with Druk Air launching commercial flights to Kolkata. National Assembly's Economic and Finance Committee proposes 72-hour SDF waiver and uniform airfare to revive tourism sector. And Bhutan falls short as Bahrain win T20 opener in Gelephu. Now the details. Bhutan marked a historic milestone today as the first international flight departed from the Gelephu International Airport, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Druk Air, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch today. A delegation led by the Prime Minister, the Governor of Gelephu Mindfulness City, and senior government and Druk Air officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Druk Air will now operate two scheduled commercial flights a week, every Monday and Friday. Henceforth, Druk Air will have a twice a week flight between Gelephu and Calcutta, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. ནི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ང་ From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་འབྲུག་པ་ངན་ལོ་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Druk Air's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. The National Assembly today unanimously adopted amendments to reservations under the Convention on the Rights of Persons with Disabilities. The House amended three reservations concerning liberty of movement and nationality, work and employment, and participation in political and public life, and submitted them as declarations. The House withdrew the reservation on the right to fertility for persons with disabilities, including children. The convention will now be forwarded to the National Council for deliberation. Bhutan had originally adopted the convention with four reservations during the previous government's term. The National Assembly also unanimously adopted the Framework Agreement on the Establishment of International Big Cat Alliance today. The agreement aims to protect big cats such as tigers, lions, leopards, and cheetahs and their habitats. By safeguarding these species and ecosystems, the agreement also supports climate resilience, improve water and food security, and benefit communities that rely on these environments. All 44 members present voted in favor of the agreement. The adopted framework will now be forwarded to the National Council for deliberation. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent STF changes, revenue leakage, and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. གྲོས་འཆར་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ། We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Now an update on Lucky Pem, a crowdsourced digital prize draw for the 118th National Day celebrations. The draw continues to see rising participation nationwide, with tens of thousands joining the warm-up pools. Over the past 8 days, including today, 36 winners have been selected, with payouts amounting to 2.55 million ngultrum. The warm-up draws saw more than 25,000 people participate. The number of participants doubles each day and offers progressively larger payouts. Organizers say the response reflects strong national enthusiasm for community-driven digital events. Participation in the remaining two warm-up rounds is also accelerating. Meanwhile, the National Day Pool A continues to gain strong momentum, with close to 16,000 participants already registered. The entry fee for the National Day Pool is 1,000 ngultrum. The Royal Monetary Authority won the prestigious Best New Banknote Series award at the High Security Printing Asia 2025, held last week in Kuala Lumpur, Malaysia. The RMA won the award alongside the Bank of Japan. The recognition is for the newly launched 100, 500 and 1,000 ngultrum banknotes. 51 countries from Asia Pacific contested for the award. The series was designed and printed by De La Rue, a renowned British company. The new series, which will enter circulation from January next year, features advanced security elements and is printed on recyclable polymer substrate, making the notes more durable and environmentally sustainable than traditional paper currency. On the command of His Majesty the King, Bhutan's ambassador to Sri Lanka, Tasho Karma Hamu Dorji, handed over 200,000 US dollars to Sri Lanka in Colombo today. According to the Foreign Affairs Ministry, the support will go to Sri Lanka's Emergency Relief Fund following Cyclone Ditwah, which killed more than 600 people, affected over 1.7 million, and caused widespread damage. In a news release, the ministry stated that this gesture of goodwill reflects the solidarity of His Majesty the King, the government, and the people of Bhutan for the people of Sri Lanka in their time of need. Bhutan and Sri Lanka share enduring ties of friendship, mutual respect, and cooperation, underpinned by shared Buddhist heritage and common aspirations for peace and prosperity. Now, people in remote villages who rely on direct-to-home or DTH services to watch BBS television are facing difficulties accessing BBS news and other programs. A major technical breakdown last month, followed by changes in frequency settings, has left many households without BBS signal. In Trashigang, residents say they missed major broadcasts, including the recent Global Peace Prayer Festival. People in remote villages rely on direct-to-home services to watch BBS television because cable connections are not available in their areas. Villagers say they often have to adjust the direction of their dishes and reset frequencies to receive the signal. But a major technical breakdown last month, along with changes in the settings, left many households, especially the elderly and illiterate, without BBS service. Many residents say they are still without BBS service because they cannot make the required changes on their DTH. They worry they might also miss the live broadcast of the upcoming National Day celebrations if the issue is not resolved soon. I was eagerly waiting to watch the Global Peace Prayer Festival on BBS since we cannot travel to Thimphu. But there was no service, so we missed the program. Even my neighbors were unhappy because they also could not watch it. Sometimes the satellite breaks down, and even when the service comes back, the frequency changes. We don't have skilled people in our village to retune the settings, so we are left without BBS. Many people missed the program last time and were not happy. འོ་ད་ཁྲི་ཆ་མེདཔ་ཅིག་ནི་སེམས་ཕམ་སྟེ་ཕྱི་ལུ་ཨ་ནཱ་མི་སེར་བ་བྱུང་མ་ཨིན་ཞུ་ལེ་ལགས། I felt very sad because I could not watch the live BBS program due to the signal issue. I always rely on BBS for information. This time, I could not even see Rinpoches during the Global Peace Prayer telecast. During the Meet the Press session, the Industry, Commerce and Employment Minister clarified that a major technical breakdown disrupted BBS services from 15th to 20th October, mainly affecting DTH users. GovTech གིས་སྦེ་འབད་བ་ཅིན་ཏེ་ད། The GovTech agency has immediately come up with an alternative temporary solution to provide BBS services using the Indian Space Research Organization satellite. And by 20th October, they were able to provide the BBS Channel 2 service. འབྲུག་གི་ཏེ་ད་རྒྱང་མཐོང་གཉིས་པ་ཡོདཔ་སྨོ། BBS Channel 2 འདི་ཏེ་མ་བཏུབ་བཏུབ་སྦེ་བཟོ་ད་ཡི། He said the GovTech agency is identifying both technical and manpower challenges to prevent similar disruptions in future. Meanwhile, BBS's technical team says it has been assisting viewers through phone and video calls and urges anyone needing similar help to contact them. For Sonam Thargye in Trashigang, this is Kezang Chopel for BBS News. The Bhutan Paralympic Committee continues to struggle financially as the number of athletes it supports continues to grow. To help alleviate some of these challenges, the committee signed a memorandum of understanding with the Bhutan Insurance Limited in Thimphu today. Under the MOU, Bhutan Insurance Limited will provide 700,000 ngultrum annually for the next 2 years to support the committee's programs and activities. Her Royal Highness Princess Yupelma Choden Wangchuck, President of the Bhutan Paralympic Committee, graced the signing ceremony. The Bhutan Paralympic Committee says government support has stayed the same, but the growing number of athletes is putting pressure on its limited resources. The committee's Secretary General said The current budget is not enough to buy necessary sports equipment and provide adequate training, especially for international competitions. So far, four para-athletes have taken part in 19 international competitions. He added that the committee needs to seek financial support from interested private organizations rather than relying solely on government funding. The committee currently has about 15 para-athletes, and the number is increasing as a result of their awareness programs. ང་བཅས་ར་ཨེཐ་ལིཊ་ཚུ་ལུ་ད་མཁོ་ཆས་འབད་རུང་མངམ་ཕུལ་ཚུགས་པས། Such funding will help us procure more equipment and provide additional training to better prepare our athletes for international competitions. We also have plans to seek further financial support from other private companies. With this support, we will be able to assist even more athletes. དེ་བཟུམ་སྦེ་མངམ་མཛད་པའི་སྒང་ལས་ང་བཅས་ར་གི་ཨེཐ་ལིཊ་འབད་རུང་མང་སུ་ལུ་ཆ་རོགས་འབད་ཚུགས་པས། An official from the Bhutan Insurance Limited said their support is expected to encourage more companies to come forward and contribute to the development of Paralympic sports in the country. The sole reason why we decided to partner and collaborate with Bhutan Paralympic Committee is because of the inclusivity that we focused on. As we all know that the para-athletes are striving for excellence, trying to champion, and in this way, BIL, through our own ventures, would like to contribute and partner in a small way. The funding is expected to enhance training opportunities, improve access to equipment, and support the overall growth of Paralympic sports in the country. Established in 2017, the Bhutan Paralympic Committee inspires athletes with disabilities and provides them with opportunities to participate and excel in sports. This is Sangay Chozom, BBS News. And Bahrain registered a commanding 8-wicket victory over Bhutan in the opening match of the Bhutan-Bahrain Men's T20I Bilateral Series 2025, which began today in Gelephu. Opting to field first after winning the toss, Bahrain restricted Bhutan to 115 all out in the allotted 20 overs. The hosts struggled to build partnerships against disciplined Bahraini bowling. In reply, the visitors chased down the target in just 13.3 overs, finishing at 116 for 2 and taking a 1-0 lead in the five-match series. According to the organizers, the tournament is part of Bhutan Cricket's broader initiative to host more international competitions and elevate the country's presence on the global cricketing stage. Officials say such events contribute to attracting visitors, investors, and international attention. Bahrain team has accepted to come here, so we are playing five T20I matches series. Right after this, we have series with Myanmar team, and then followed by January, we are having Quad Series, women's ki Quad Series, where Hong Kong, Malaysia, Myanmar, and Bhutan will play la. So the idea is obviously we want to make Bhutan as a, you know, a beautiful, you know, host country for international cricket, as well as this will also benefit our people, our players, our coaches, our, you know, staff to getting opportunity to play international cricket. The two teams meet again tomorrow for the second match of the five-game series, which concludes on the 14th of this month. The team securing the most wins will be crowned series champion. For Karma Wangdi in Gelephu, this is Kinzang Lhaden, BBS News. A reminder of the headlines. Gelephu International Airport begins operation with Drukair launching commercial flights to Kolkata. National Assembly's Economic and Finance Committee proposes 72-hour STF waiver and uniform airfare to revive tourism sector. And Bhutan falls short as Bahrain win T20 opener in Gelephu. In the weather forecast, partly cloudy weather is expected over the country during the next 3 days. Wind gusts are likely over isolated places of northern and western parts of the country during the same period. And that brings us to the end of the news. You can find all our stories on our website and social media. Thank you for watching. Take care. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that, this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, And then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mr. Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected, it will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, so there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mr. Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think Now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our རྒྱལ་ཁབ, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally. Yes, la. The survey also found that many women had never heard of lead poisoning, la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think most, I think, we could not do intervention in the beginning, but now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects, la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and the child, many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas, like number one is on the institutional arrangement, like policies, regulatory frameworks. And other thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So at the moment, yes, but I think in terms of the lead, I think it is not only the Ministry of Health alone, but I think to the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mister Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes, la. Thank you, Mister Karma Wangdi and Doctor Tulsi, for sharing your insights, la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gyalrab Nyuyon Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gyalrab Nyoyun Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. Gelephu International Airport begins operation, with Drukair launching commercial flights to Kolkata. National Assembly's Economic and Finance Committee proposes 72-hour SDF waiver and uniform airfare to revive tourism sector. And Bhutan falls short as Bahrain win T20 opener in Gelephu. Now the details. Bhutan marked a historic milestone today as the first international flight departed from the Gelephu International Airport, officially opening the country's southern gateway to regional aviation. The inaugural Gelephu-Kolkata-Gelephu service, operated by Drukair, signals the beginning of Gelephu's emergence as Bhutan's newest international aviation hub. Prime Minister Tshering Tobgay inaugurated the launch today. A delegation led by the Prime Minister, the Governor of Gelephu Mindfulness City, and senior government and Drukair officials flew on the inaugural morning flight to Kolkata, returning to Gelephu in the afternoon, symbolizing the airport's readiness for full international operations. The inaugural flight signals greater regional connectivity, opening doors for investors, travelers, and visitors, while boosting opportunities in tourism, logistics, trade, and services. Drukair will now operate two scheduled commercial flights a week, every Monday and Friday. Henceforth, Drukair will have a twice a week flight between Gelephu and Calcutta, and we really hope that this flight will enhance the visibility of the Gelephu Mindfulness City as well as increase the activities leading to further development at the Gelephu. Echoing this, the governor of the Gelephu Mindfulness City highlighted the broader significance of international connectivity for the city's long-term vision. ནི་ལས་ཕར་སྦེ་ད་ལྟ་བུ་ན་བུ་དེ་སྦེ་འགྱོ་ནི་ཅིག་དང་དེ་ལས་སྦེ་འགོ་བཙུགས་ཏེ་གི་སྦེ་ From today onward, we hope to see more of our aircraft landing in different countries and flights from across the region arriving at Gelephu day and night. With work now officially underway, this is a proud and joyful moment for every Bhutanese at home and abroad. I humbly ask everyone to continue offering prayers for the success of this important project. ག་ར་ལས་ཏེ་འབྲུག་པ་ངན་སློང་གཉིས་ཀ་ལུ་སྨོན་ལམ་ལེགས་ཤོམ་སྦེ་བཏབ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། This inaugural service follows the airport's receipt of its aerodrome certificate in September 2023 from the Bhutan Civil Aviation Authority, confirming that the facility meets international safety and operational standards. According to Drukair's latest airfare details, the cheapest one-way ticket in the Bhutanese economy class starts at 5,500 ngultrum, while the highest fare, business class round trip, can go up to over 35,000 ngultrum, equivalent to about 390 US dollars. As the inaugural aircraft disappeared into the clouds on its historic journey, it carried a clear message that Gelephu is ready, ready to welcome the world and ready to take Bhutan's story further than ever before. For Pasang Dorji in Gelephu, Sonam Pem for BBS News. The National Assembly today unanimously adopted amendments to reservations under the Convention on the Rights of Persons with Disabilities. The House amended three reservations concerning liberty of movement and nationality, work and employment, and participation in political and public life, and submitted them as declarations. The House withdrew the reservation on the right to fertility for persons with disabilities, including children. The convention will now be forwarded to the National Council for deliberation. Bhutan had originally adopted the convention with four reservations during the previous government's term. The National Assembly also unanimously adopted the Framework Agreement on the establishment of International Big Cat Alliance today. The agreement aims to protect big cats such as tigers, lions, leopards, and cheetahs and their habitats. By safeguarding these species and ecosystems, the agreement also supports climate resilience, improve water and food security, and benefit communities that rely on these environments. All 44 members present voted in favor of the agreement. The adopted framework will now be forwarded to the National Council for deliberation. Bhutan's tourism sector is struggling to regain momentum. A review report by the National Assembly's Economic and Finance Committee shows that frequent SDF changes, revenue leakage and weak regional distribution are hindering tourism growth. The committee has provided nine recommendations to restore stability and revive the tourism industry. The Tourism Policy Review Report highlighted that the frequent revision of the Sustainable Development Fee has created uncertainty in the market. The committee said border towns continue to struggle as the current 24-hour SDF waiver has failed to boost local businesses. To fix this, they recommended extending the waiver to 72 hours or 3 days to encourage overnight stays and stimulate hotel and restaurant activity. The report also points to revenue leakage due to the liberalized booking system, which allows tourists to arrange travel directly through foreign platforms, bypassing local operators. To address these, the committee recommended reviewing the Tourism Levy Act 2022. ད་ལྟོ་ཡོད་མི་གི་ཏེ་ད། We recommend reviewing the Act and making it more comprehensive by clearly defining institutional roles, pricing instruments, licensing processes, regional development guidelines, and governance and accountability mechanisms. འགྲེལ་བཤད་ཚུ་ང་བཅས་ཀྱིས་ཕུལ་དོ་ཟེར་ལགས། Another issue is the uneven regional distribution, where more than 95% of tourism activity is concentrated in western districts. Central and eastern regions continue to see limited impact due to infrastructure gaps and low number of visitors. ལུང་ཕྱོགས་ཚུ་ནང་འདྲ་མཉམ་དང་ཡུན་བརྟན་གྱི་དཔལ་འབྱོར་གྱི་ཁེ་ཕན་ཚུ། We recommend developing targeted programs to diversify Bhutan's tourism offerings. Participation by artisans, homestays, and community-based tourism should be strengthened through tailored incentives and capacity-building initiatives. འབྲེལ་གཏོགས་ཚུ་སྒྲིང་སྒྲིང་བཟོ་ནི་གི་ཏེ་ཞིབ་རྟོག་ཚུ་ཡང་བྱུང་ཡི་ཟེར་ཞུ་ནི་ལགས། The report also found that the current three-tier airfare pricing system, which charges different rates for Bhutanese, SAARC, and other tourists, creates confusion and discourages international tourists who already face high travel costs. The committee is now recommending airfare rationalization. ཏེ་ང་བཅས་ར་གི་རྒྱལ་ཁབ་ནང་ལུ་འོངམ་ད་ལུ་ཏེ་ད་གནམ་གྲུ་གི་གླ། We recommend the adoption of a uniform airfare rate irrespective of nationality to improve tourist arrivals. This should be done in collaboration with the airlines. བསྐྱར་ཞིབ་འབད་དགོ་པའི་གི་ཏེ་གྲོས་འདེབས་ཕུལ་དོ་ཟེར་ཞུ་ནི་ལགས། Despite the challenges, the committee remains hopeful that its recommendation will help build a more resilient, equitable, and competitive tourism industry. This is Deki Lhazom for BBS News. Now an update on Lucky Pem, a crowdsourced digital prize draw for the 118th National Day celebrations. The draw continues to see rising participation nationwide, with tens of thousands joining the warm-up pools. Over the past 8 days, including today, 36 winners have been selected, with payouts amounting to 2.55 million ngultrum. The warm-up draws saw more than 25,000 people participate. The number of participants doubles each day and offers progressively larger payouts. Organizers say the response reflects strong national enthusiasm for community-driven digital events. Participation in the remaining two warm-up rounds is also accelerating. Meanwhile, the National Day Pool A continues to gain strong momentum, with close to 16,000 participants already registered. The entry fee for the National Day Pool is 1,000 ngultrum. The Royal Monetary Authority won the prestigious Best New Banknote Series award at the High Security Printing Asia 2025, held last week in Kuala Lumpur, Malaysia. The RMA won the award alongside the Bank of Japan. The recognition is for the newly launched 100, 500 and 1,000 ngultrum banknotes. 51 countries from Asia Pacific contested for the award. The series was designed and printed by De La Rue, a renowned British company. The new series, which will enter circulation from January next year, features advanced security elements and is printed on recyclable polymer substrate, making the notes more durable and environmentally sustainable than traditional paper currency. On the command of His Majesty the King, Bhutan's ambassador to Sri Lanka, Tasho Karma Hamu Dorji, handed over 200,000 US dollars to Sri Lanka in Colombo today. According to the Foreign Affairs Ministry, the support will go to Sri Lanka's Emergency Relief Fund following Cyclone Ditwah, which killed more than 600 people, affected over 1.7 million, and caused widespread damage. In a news release, the ministry stated that this gesture of goodwill reflects the solidarity of His Majesty the King, the government and the people of Bhutan for the people of Sri Lanka in their time of need. Bhutan and Sri Lanka share enduring ties of friendship, mutual respect and cooperation underpinned by shared Buddhist heritage and common aspirations for peace and prosperity. Now, people in remote villages who rely on direct-to-home or DTH services to watch BBS television are facing difficulties accessing BBS news and other programs. A major technical breakdown last month, followed by changes in frequency settings, has left many households without BBS signal. In Trashigang, residents say they missed major broadcasts, including the recent Global Peace Prayer Festival. People in remote villages rely on direct-to-home services to watch BBS television because cable connections are not available in their areas. Villagers say they often have to adjust the direction of their dishes and reset frequencies to receive the signal. But a major technical breakdown last month, along with changes in the settings, left many households, especially the elderly and illiterate, without BBS service. Many residents say they are still without BBS service because they cannot make the required changes on their DTH. They worry they might also miss the live broadcast of the upcoming National Day celebrations if the issue is not resolved soon. I was eagerly waiting to watch the Global Peace Prayer Festival on BBS since we cannot travel to Thimphu. But there was no service, so we missed the program. Even my neighbors were unhappy because they also could not watch it. Sometimes the satellite breaks down, and even when the service comes back, the frequency changes. We don't have skilled people in our village to retune the settings, so we are left without BBS. Many people missed the program last time and were not happy. འོ་ད་ཁྲི་ཆ་མེདཔ་ཅིག་ནི་སེམས་ཕམ་དུ་ཕྱི་ལུ་རང་མི་སེར་བ་བྱུང་མ་ཨིན་ཞུ་ལེ་ལགས། I felt very sad because I could not watch the live BBS program due to the signal issue. I always rely on BBS for information. This time, I could not even see Rinpoche during the Global Peace Prayer telecast. During the Meet the Press session, the Industry, Commerce and Employment Minister clarified that a major technical breakdown disrupted BBS services from 15th to 20th October, mainly affecting DTH users. གོབ་ཊེཀ་གིས་སྦེ་འབད་བ་ཅིན་ཏེ་ད་ The GovTech agency has immediately come up with an alternative temporary solution to provide BBS services using the Indian Space Research Organization satellite. And by 20th October, they were able to provide the BBS Channel 2 service. འབྲུག་གི་ཏེ་ད་རྒྱང་མཐོང་གཉིས་པ་ཡོདཔ་སྨོ། BBS Channel 2 འདི་ཏེ་མ་བཏུབ་བཏུབ་སྦེ་བཟོ་ད་ཡི། He said the GovTech agency is identifying both technical and manpower challenges to prevent similar disruptions in future. Meanwhile, BBS's technical team says it has been assisting viewers through phone and video calls and urges anyone needing similar help to contact them. For Sonam Dargay in Trashigang, this is Kezang Chopel for BBS News. The Bhutan Paralympic Committee continues to struggle financially as the number of athletes it supports continues to grow. To help alleviate some of these challenges, the committee signed a memorandum of understanding with the Bhutan Insurance Limited in Thimphu today. Under the MOU, Bhutan Insurance Limited will provide 700,000 ngultrum annually for the next 2 years to support the committee's programs and activities. Her Royal Highness Princess Yupelma Choden Wangchuck, President of the Bhutan Paralympic Committee, graced the signing ceremony. The Bhutan Paralympic Committee says government support has stayed the same, but the growing number of athletes is putting pressure on its limited resources. The committee's Secretary General said the current budget is not enough to buy necessary sports equipment and provide adequate training, especially for international competitions. So far, four para-athletes have taken part in 19 international competitions. He added that the committee needs to seek financial support from interested private organizations rather than relying solely on government funding. The committee currently has about 15 para-athletes, and the number is increasing as a result of their awareness programs. ང་བཅས་ར་ཨེཐ་ལིཊ་ཚུ་ལུ་ད་མཁོ་ཆས་འབད་རུང་མངམ་ཕུལ་ཚུགས་པས། Such funding will help us procure more equipment and provide additional training to better prepare our athletes for international competitions. We also have plans to seek further financial support from other private companies. With this support, we will be able to assist even more athletes. དེ་བཟུམ་སྦེ་མངམ་མཛད་པའི་སྒང་ལས་ང་བཅས་ར་གི་ཨེཐ་ལིཊ་འབད་རུང་མང་སུ་ལུ་ཆ་རོགས་འབད་ཚུགས་པས། An official from the Bhutan Insurance Limited said their support is expected to encourage more companies to come forward and contribute to the development of Paralympic sports in the country. The sole reason why we decided to partner and collaborate with Bhutan Paralympic Committee is because of the inclusivity that we focused on. As we all know that the para-athletes are striving for excellence, trying to champion, and in this way, BIL, through our own ventures, would like to contribute and partner in a small way. The funding is expected to enhance training opportunities, improve access to equipment, and support the overall growth of Paralympic sports in the country. Established in 2017, the Bhutan Paralympic Committee inspires athletes with disabilities and provides them with opportunities to participate and excel in sports. This is Sangay Chozom, BBS News. And Bahrain registered a commanding 8-wicket victory over Bhutan in the opening match of the Bhutan-Bahrain Men's T20I Bilateral Series 2025, which began today in Gelephu. Opting to field first after winning the toss, Bahrain restricted Bhutan to 115 all out in the allotted 20 overs. The hosts struggled to build partnerships against disciplined Bahraini bowling. In reply, the visitors chased down the target in just 13.3 overs, finishing at 116 for 2 and taking a 1-0 lead in the five-match series. According to the organizers, the tournament is part of Bhutan Cricket's broader initiative to host more international competitions and elevate the country's presence on the global cricketing stage. Officials say such events contribute to attracting visitors, investors, and international attention. Bahrain team has accepted to come here, so we are playing five T20I matches series. Right after this, we have series with Myanmar team, and then followed by January, we are having Quad Series, women's ki Quad Series, where Hong Kong, Malaysia, Myanmar, and Bhutan will play la. So the idea is obviously we want to make Bhutan as a, you know, a beautiful, you know, host country for international cricket, as well as this will also benefit our people, our players, our coaches, our, you know, staff to getting opportunity to play international cricket. The two teams meet again tomorrow for the second match of the five-game series, which concludes on the 14th of this month. The team securing the most wins will be crowned series champion. For Karma Wangdi in Gelephu, this is Kinzang Lhaden, BBS News. A reminder of the headlines. Gelephu International Airport begins operation with Druk Air launching commercial flights to Kolkata. National Assembly's Economic and Finance Committee proposes 72-hour STF waiver and uniform airfare to revive tourism sector. And Bhutan falls short as Bahrain win T20 opener in Gelephu. In the weather forecast, partly cloudy weather is expected over the country during the next 3 days. Wind gusts are likely over isolated places of northern and western parts of the country during the same period. And that brings us to the end of the news. You can find all our stories on our website and social media. Thank you for watching. Take care. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gyalrap Nyuyon Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So, as per the survey, I think we had three out of five pregnant women had a high blood lead level in the blood. So, I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So, if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, we have, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our level, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true. in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor ལགས, while eliminating lead may take time, what can mothers do right now to reduce risks, for example, through nutrition or daily habits? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Rigsar Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gerab Nguyen Limited informs all religious organizations that GNY will open venue booking at Kuensel Phodang for the year 2026 from 8th December 2025. Therefore, all concerned wishing to conduct events at Kuensel Phodang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Rigsar Vajra JV announces vacancy for 30 wheel loader or backhoe operators, 15 dozer operators, 100 heavy dumper driver, 15 motor grader operators, 60 heavy truck and earth mover machine operator, and 50 excavator operators. Interested candidates fulfilling the required criteria may apply through the link provided below. For more details, please call 77246634 or 77718744. The Dochula Druk Wangyal Festival will be observed on the 13th of December 2025 from 8 a.m. to 3 p.m. This sacred and historic festival is open to the general public, and all devotees from all walks of life are warmly and cordially invited to attend and witness the celebrations. This is to inform the general public that with the closure of most OCOE schools for winter vacation, BLDCL will be placing locally produced eggs in the market through the following shops at Ngultrum, 430 per tray. In order to reach out to maximum customers, this shop will be able to cater to only two trays per customer due to limited stock. The Riksha Vajra JV invites owners of 5-ton and above wheel loaders for immediate deployment at the Gelephu International Airport construction project. Interested and eligible owners can apply through the link provided below. For more details, please call 77246634 or 77718744. The Gerab Nguyen Limited informs all religious organizations that GNY will open venue booking at Kuensel Phodrang for the year 2026 from 8th December 2025. Therefore, all concerned wishing to conduct events at Kuensel Phodrang are requested to process approval from the Thimphu Dzongkhag administration and submit the booking form to GNY within 25th December 2025. The preference shall be given on first come, first served basis. For further information, please call 77464549 or 17700484 during office hours. The Bhutan Broadcasting Service is pleased to invite sealed quotations from eligible firms for the supply of PTZ camera and drones. The complete set of bidding documents can be purchased from the procurement section during office hours, and it must be submitted within 16th of December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Construction and Transport Authority will be conducting 2 days refresher course in five batches from 29th of December 2025 to 12th of January 2026 for those contractor whose BCTA certificate is expiring from 1st of January 2026 to 31st of August 2026, and those who missed the earlier course may also register. For more details, please log on to www.bcta.gov.bt. The Bhutan Broadcasting Service would like to invite sealed quotations from the eligible firms for the supply of annual spare parts, repair and maintenance of office pool vehicle. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of annual printing works. Tender documents must be submitted within 16th December 2025 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. དེ་ལས་ཏེ་ཡུདཔ་ཅིག་མི་44 དེ་ཅིག་འོང་པའི་སྐབས་ལུ་ང་བཅས་ཕར་གཞལམ་སྒང་ལས་འགྱོ་པུ་ལི་ནང་ལས་ཕར་འགྱོ་འབད་བའི་སྐབས་ལུ་ཏེ་ཁོང་གིས་ང་ཧོམ་སི་ཊེ་ཕཱརམ་ཧའུསི་ལེ་ཤ་ཡོད་ལགས། ཨ་ནི་འདི་ཚུ་ནང་ལུ་བགོ་བཤའ་རྐྱབ་སྟེ་གིས་སྦེ་ལ་ལུ་ཅིག་ཁར་མི་ལྔ་ལྔ་ལ་ལུ་ཅིག་ཁར་མི་དགུ་དགུ་མི་10་རེ་བཙུགས་འབདཝ་ད་ཏེ་ཁོང་ར་གིས་ཏེ་ཨ་ནི་མི་ཚུ་ང་ར་གིས་ཊེ་ནིང་འགོ་འཐབ་ཅི། ཁོང་གིས་སླབ་དེ་ལགས། ཏེ་གནམ་མེད་ས་མེད་ཏེ་ང་བཅས་ཀྱིས་ད་ལྟོ་ཕར་པུ་ལི་འགྱོ་མི་འདི་ཏེ་ཁོང་གནམ་མེད་ས་མེད་སེམས་དགའ་ཡི་ཟེར། ཏེ་གཞན་ཧོ་ཊེལ་གཞན་མི་འདི་ཚུ་གཅིག་ཁར་འདི་ཏེ་མེད་དེ་ར་འབད་རུང་ཏེ་ང་བཅས་ར་གི་ཏེ་ཐུན་མོང་མ་ཡིན་པ་ཅིག་ཨིན་པས་ཟེར། དེ་འབད་ནི་འདི་གིས་ང་ར་གིས་འདི་ཏེ་ཨ་ནི་བཟུམ་གྱི་མནོ་བསམ་གསརཔ་བཏང་ཚུགས་པ་ཅིན་འདི་གིས་གནམ་མེད་ས་མེད་ཕན་མས་ཞུ་ནི་ལགས། དེ་ལས་གཞན་མི་ཅིག་འདི་ང་བཅས་ར་རྒྱལ་ཁབ་ནང་ང་བཅས་ག་ར་གིས་མཁྱེན། ཏེ་ང་བཅས་ར་གི་ཏེ་གླིང་ག་ཟེར་རྒྱལ་ཡོངས་ཀྱི་གླིང་ག་འདི་ཚུ་ལེ་ཤ་ཡོད་ལགས། ཨི་ཀོ་ཊུ་རི་ཛམ། དེ་ལས་ཨ་ནི་རྒྱལ་ཡོངས་ཀྱི་གླིང་ག་འདི་ཚུ་ཏེ་མཐུད་ནི་གི་དོན་ལས་ཏེ་ང་བཅས་ར་གི་བའི་ཡོ་ཌའི་ཝར་སི་ཊི་གི་པཱཐ་འདི་ཚུ་ལེ་ཤ་བཏོན་ཏེ་གིས་སྦེ་ང་བཅས་ར་གི་ཏེ་རྒྱལ་ཁབ་ཀྱི་གནམ་མེད་ས་མེད་ ཏེ་ང་བཅས་སེ་ཀི་རི་ཕའིསི་འབད་དོ་ཞུ་ནི་ལགས། རྒྱལ་ཁབ་ཀྱིས་ཟེར་རུང་མང་ཤོས་ཀྱིས་ར་ང་བཅས་ཀྱི་གཡུས་ཁར་སྡོད་མི་འདི་ཚུ་གིས་མེན་ལགས། ཁོང་དེ་ལས་ཁོང་གིས་ཏེ་ཧིའུ་མེན་ཝའིལཌ་ལའིཕ་ཀོན་ཕི་ལིཀཊ་ཐོན་ཏེ་གིས་སྦེ་ཨ་ནི་འདི་ཚུ་ལུ་ང་བཅས་ཐུགས་དམ་ལེགས་ཤོམ་འབད་བ་ཅིན་འདི་མ་པ་ད་ག་དེ་སྦེ་ཨ་ནི་སྦེ་འབད་དོ་ག་འདི་མ་པ་ང་བཅས་མཁྱེན་མི་ཤེས་པས། ང་བཅས་ད་ལྟོ་དངུལ་རྩིས་ལྷན་ཁག་གི་ཁ་ཐུག་ལས་འབད་རུང་ཡང་ཏེ་ང་བཅས་ར་གི་ཇེཕ་གི་པྲོ་ཇེཀཊ་ནང་ལས་ཨི་ཀོ་ཊུ་རི་ཛིམ་གྱི་པྲོ་ཇེཀཊ་འདི་ཚུ་ཏེ་ང་བཅས་མ་དངུལ་འདི་ཚུ་ཡང་ལེ་ཤ་བཏང་དོ་ཞུ་ནི་ལགས། དེ་མ་ཚད་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་ཡང་ཏེ་ཨ་ནི་ང་བཅས་ར་གི་ཨ་ནི་པྲོ་ཌཀཊ་འདི་ཚུ་བཟོ་ནི་གི་དོན་ལས་གཡུས་ཁ་ལས་ཕར་བཟོ་ནི་གི་དོན་ལས་ཡོདཔ་ཅིག་ཐེར་འབུམ་གཅིག་ང་བཅས་ཏེ་ཌི་པཱརཊ་མེནཊ་ཨོཕ་ཊུ་རི་ཛིམ་ནང་ཨ་ནི་ཕུལ་ཏེ་ཡོད། ཏེ་ཨ་ནི་འདི་ཚུ་ལེགས་ཤོམ་འབད་ནི་གི་སྦེ་ང་ར་འདི་ཏེ་ད་རུང་ད་ལྟོ་ང་བཅས་ར་གི་གྲོས་དོན་Diversification and Community Participation ཟེར་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། འདི་ང་བཅས་ག་ར་གིས་རྒྱབ་སྐྱོར་མཛད་པ་ཅིན་ཏེ་དེ་འབདཝ་ད་ལུ་ད་ང་བཅས་ར་གི་ད་ནཱ་ཨ་ནི་ཕུལཝ་མ་གཏོགས་དེ་ལས་བསྟར་སྤྱོད་འབདཝ་ད་གི་མང་ཤོས་འདི་ར་ཨ་ནི་མས་ལགས། ཨ་ནི་འབད་ནི་འདི་གིས་ཨ་ནི་གིས་འདི་ང་བཅས་ར་རྒྱལ་ཁབ་ལུ་གནམ་མེད་ས་མེད་ཕན་ཐོགས་ཚུགས་པས་ཟེར། དེ་མེན་པ་ཅིན་ནི་ང་བཅས་ཧོ་ཊེལ་སྦོམ་ཚུ་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་འདི་ཚུ་གིས་ཞུ། ཨ་ནི་གི་ནང་ལས་མང་ཤོས་ར་ཁེབ་ས་འདི་ཚུ་ཕྱི་ཁར་བཏོན། ང་བཅས་ར་གཡུས་ཁ་གི་མི་ཚུ་ལུ་གནམ་མེད་ས་མེད་ཁེབ་ས་མེདཔ་འབདཝ་ད་འདི་ཏེ་རྒུད་ཤོས་འདི་ར་ཨ་ནི་སྦེ་འདུག་ཟེར། ཨ་ནི་བཟུམ་གྱི་ཏེ་འབད་བ་ཅིན་ང་ར་གིས་འདི་གནམ་མེད་ས་མེད་ལེགས་ཤོམ་མཐོངམ་མས་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ནེ་ཤ་ནཱལ་སེ་ཕུ་གིས་ཞུ་སྦེ་དེ་ལས་ཨ་ནི་གིས་ཐག་བཅད་གེ་ཟེར་ཞུ་ནི། ལགས་ལགས། མི་རྗེ་ཚོགས་དཔོན་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་པ་དོན་ཚན་འདི་དང་ཡོདཔ་ཅིག་དོན་ཚན་ད་དགུ་པ་འདི་གཅིག་ཙམ་ཅིག་སྦེ་འགྱོ་ནི་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ད་ང་ར་གི་ཁ་ཐུག་ལས་འབད་དེ་འབད་ཞུ་རུང་ར་ད་ཨ་ནི་ལུ་རྒྱབ་སྐྱོར་དུམ་གྲ་ཅིག་ཕུལ་དགོ་པས་ཟེར། ད་ཕུལ་དགོ་མི་འདི་ཡང་ད་ང་བཅས་ར་ག་ར་ད་ལྟོ་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་རེ་ཏེ་ང་བཅས་ར་ནཱ་གི་ལུང་ཕྱོགས་འདྲ་མཉམ་གྱི་ལོ་རྒྱུས་རེ་སླབ་འབདཝ་ད་ལུ་ཏེ་ད་ལུང་ཕྱོགས་འདྲ་མཉམ་སྦེ་ཨ་ནི་བཟུམ་སྦེ་ལྟ་བཤལ་གྱི་ཐད་ཁར་འབད་དེ་འབད་ཞུ་རུང་ར་ད་ཕྱོགས་སོ་སོ་སྦེ་བཏང་དགོཔ་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་ཐབས་ལམ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ཨིན་ལགས། ད་དཔེ་བཟུམ་ཅིག་སྦེ་